སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ད་རིས་ང་བཅས་རའི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་ཉིནམ་འདི་ལུ་ང་བཅས་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་ཀྱི་ཁ་ཐུག་ལས་མི་དབང་མཆོག་ལུ་བཀྲ་ཤིས་བདེ་ལེགས་དང་གཅིག་ཁར་ལུ་བཀྲ་ཤིས་ལེགས་སྨོན་ཚུ་ཕུལ་ནི། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གི་ལྷུན་རྩེ་ལུ་ཨའུ་མཚོ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་སྦེ་ལོ་ལྟར་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་10པ་དབུ་བཞུགས་མཛད་མི་འདི་ད་རིས་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་དངོས་གྲུབ་བླང་ཆོག་དང་སྤྱན་རས་གཟིགས་ཀྱི་མཐོང་གྲོལ་མཇལ་ཁ་གནང་སྟེ་སྦེ་གྲོལ་གནང་ནུག། ཏེ་བདུན་ཕྲག་གཅིག་གི་སྒྲུབ་ཆེན་འདི་ཡང་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་ཡོདཔ་ད་དེ་ཁར་ལུ་དད་ཅན་གྱི་མི་སེར་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ཏེ་ནངས་པ་ལས་སྐྱབས་རྗེ་མཆོག་གིས་ཉིནམ་གསུམ་གྱི་རིང་ལུ་མགོན་པོ་ཚེ་དཔག་མེད་ཀྱི་ཚོགས་འབུམ་དབུ་བཞུགས་གནང་ནི་གི་ལས་རིམ་འདུག། ད་རིས་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་ཏེ་སྤྱི་མཐུན་ཕན་བདེ་ཚོགས་པ་གིས་མི་ངོམ་102དང་ཆ་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་བརྐྱངས་ཕྱག་1000འཚལ་ཡོདཔ་ཨིན། ཏེ་བརྐྱངས་ཕྱག་འཚལ་མི་ཚུ་གི་གྲངས་སུ་ཕོ་སྐྱེས་72དང་ཨམ་སྲུ་30ཡོདཔ་ད་ཁོང་གི་གྲས་ལས་25འདི་ཆང་དང་སྨྱོ་རྫས་ལུ་ལང་ཤོར་ཐལ་ཏེ་སྦེ་ཐིམ་ཕུག་གསར་སྦིས་ཐང་ལུ་ཡོད་པའི་སྤྱི་མཐུན་ཕན་བདེ་ཚོགས་པའི་སྨན་བཅོས་ལྟེ་བ་ནང་སྦེ་སྨན་བཅོས་འབད་ཡོད་མི་དང་འབད་བའི་སྒང་འབད་མི་ཚུ་ཨིན་མས། ཏེ་ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་ལུ་བཀའ་དྲིན་གསབ་ནི་གི་དོན་ལུ་འགོ་འདྲེན་འཐབ་ནུག། བརྐྱངས་ཕྱག་འཚལ་ནི་གི་ལས་རིམ་འདི་ཡང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་དབུ་བཞུགས་མཛད་ཡོདཔ་ཨིན། ཏེ་སྤྱི་མཐུན་ཕན་བདེ་ཚོགས་པ་གིས་ཆང་དང་སྨྱོ་རྫས་ལུ་ལང་ཤོར་ཐལ་ཏེ་སྦེ་ལཱ་ཁག་བཏང་སྡོད་མི་ཚུ་ལུ་ཆ་རོགས་འབད་དོ་ཡོདཔ་ད་ཏེ་དེ་ཡང་ཆང་དང་སྨྱོ་རྫས་ཚུ་སྤྱོད་ཞིནམ་ལས་ཀུན་སྤྱོད་བསྐྱར་གསོ་གི་ཞབས་ཏོག་ཚུ་བྱིནམ་ཨིན་མས། ད་ང་བཅས་ཕྱག་འབུམ་ཟེར་སླབ་རུང་ཕྱག་འཚལཝ་ཟེར་སླབ་རུང་ད་དོན་དག་ངོ་མ་འདི་ང་བཅས་ར་གི་ལུས་ངག་ཡིད་གསུམ་ལས་ཕྱག་འདི་གི་གཙོ་བོ་འདི་ཏེ་ཕྱི་འབད་བ་ཅིན་ལུས་ཀྱི་སྡིག་སྒྲིབ་དག་ནི། ནང་འབད་བ་ཅིན་སེམས་ཀྱི་སྐྱོན་ཏེ་ང་རྒྱལ་ཟེར་མི་ཅིག་ཡོད་པའི་སེམས་ལུ་སྐྱོན་ཨ་ནི་འདི་མར་མེདཔ་བཟོ་ནི་གི་དོན་དག་ལུ་ད་ང་བཅས་ཕྱག་འཚལ་དགོ་མི་དོན་དག་འདི་དེ་ཨིན་ཟེར་ཞུ་ནི་སྦེ། ད་ཕན་ཐོགས་མ་ཐོགས་ཟེར་མི་འདི་གཙོ་བོ་འདི་ང་བཅས་ར་གི་སེམས་ཀྱི་མནོ་བསམ་བཏང་ཐངས་ལུ་རག་ལས་དགོ་ཟེར་ཞུ་ནི་སྦེ། ཏེ་ད་ང་བཅས་ར་གི་ལུས་སྦྱོང་གི་ཆེད་དུ་སྦེ་མནོ་བསམ་བཏང་སྟེ་སྦེ་ཕྱག་འཚལ་བ་ཅིན་ཏེ་ལུས་སྦྱོང་ལུ་ཡང་ཕན་ནི་ཨིན་མས། ཏེ་སེམས་ཀྱི་ཐོག་ལས་ང་ཞུ་དོ་བཟུམ་སྦེ་ཏེ་དཀོན་མཆོག་གསུམ་ལུ་ཡིད་ཆེས་བསྐྱེད། ཏེ་དེ་ལས་སེམས་ལུ་ཡོད་པའི་གི་ང་རྒྱལ་འདི་མར་མེདཔ་བཟོ་ནི་གི་དོན་དག་ལུ་མནོ་བསམ་བཏང་སྟེ་སྦེ་འགྱོ་བ་ཅིན་ཏེ་ཨ་ནི་ཆ་ཁྱབ་ལུ་ཏེ་དེ་ལས་ཕན་ཐོགས་ཏེ་སྦེ་འགྱོ་འོང་། མི་དབང་མངའ་བདག་རིན་པོ་ཆེ་གི་སྐུ་ཚེ་བརྟན་ནི་གི་སྨོན་ལམ་དང་ཏེ་མི་དབང་མངའ་བདག་རིན་པོ་ཆེ་གི་མཛད་པ་འཕྲིན་ལས་འདི་ཚུ་ཏེ་ལེགས་ཤོམ་སྦེ་དར་ཞིང་རྒྱས་ནི་གི་ཏེ་སྨོན་ལམ་ཕུལ་དོ་ཟེར་ཞུ་ནི་ཨིན་ལགས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཤར་དང་ནུབ་དེ་ལས་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཁཝ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞི་ཚད་འབད་བ་ཅིན་རྒྱལ་ཁབ་ཀྱི་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་གི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་གྲང་སོ་ཡང་ཀོ་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་གཉེན་རྐྱབ་ནི་ཀླུ་མཆོད་ནི་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་དང་དྲོ་པ་ཆུ་ཚོད་10དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་སྡོད་གནས་སྤོ་ནི་དང་གཉེན་རྐྱབ་ནི་ཚོང་ར་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ ཐག་རིང་ས་ལུ་ལམ་འགྲུལ་འབད་ནི་དང་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཉི་མའི་ཆུ་ཚོད་12དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཙན་དན་ཤིང་གི་མེ་ཏོག་ཤིང་དེ་གི་ཞལ་ཁ་ལུ་བྱ་རོག་གདོང་ཅན་ཆགས། གྲོང་ཁྱིམ་མཚེས་ཀྱི་མེ་ཏོག་སེམས་ཅན་ཁྱེད་རའི་ནམ་ཡང་ཁོ་སའི་ཞིང་ཁམས་ཨིན། ཐུགས་ཀྱི་སྲས་མོ་འདི་གཟུགས་ནང་ལས་འབད། ཐུགས་སྲས་དགྲ་ཁ་གསུམ་གྱི་ལྕགས་རི་བསྐོར། ལུང་བསྟན་ཅན་གྱི་འབྲུག་པའི་གསེར་ཁྲི་དགུ། བྱང་ཆུབ་སེམས་དཔའི་སྤྲུལ་པ་བཞུགས་ཏེ་ཡོད། འབྲུག་མི་ཡོངས་ཀྱིས་ལགཔ་ཐལ་མོ་སྦྱར། དེ་ལྟ་བུའི་སྨོན་ལམ་ལུ་རྩི་ཅིག་ར་ཨིན། གསེར་ཁྲི་དགུ་གི་གསུང་སྐད་འདི། འབྲུག་མི་ཡོངས་ཀྱི་སེམས་ལུ་བརྟན་འཇགས་བཞག་བཅུག་ཅིག། དུས་ཅི་གི་རྒྱལ་ཡོངས་དུས་ཆེན་ཁར་ལུ་ང་ར་ཁ་ཐུག་ལས་ད་རེས་ཀྱི་ལས་རིམ་འདི་ར་དགེ་ལེགས་ཕུག་ལས་འགུལ་ཟེར་གསརཔ་ཅིག་འགོ་བཙུགས་ནི་ཟེར། མར་ལུ་ཁྲོམ་གསརཔ་ཅིག་ཆགས་ནི་ཟེར། དེ་ནང་དེ་ཉིད་ལས་དཔལ་འབྱོར་གྱི་ལས་འགུལ་ཅིག་ཏེ་ད་རེས་དཔལ་འབྱོར་གྱི་ལྟེ་བ་གསརཔ་ཅིག་ར་ཏེ་འབྲུག་རྒྱལ་ཁབ་ནང་ལུ་ཆགས་ནི་ཟེར་དེའི་སྐོར་ལས་གནས་ཚུལ་ཕབ་ནི། དུས་ཚོད་དེམ་ཅིག་ཁར་ཡོད་ད་ལུ་འབྲུག་མི་ཡོངས་ཀྱི་སེམས་ཁར་དྲན་ར་དྲན་དགོཔ་འདི། འབྲུག་གི་རྒྱལ་ཁབ་ཟེར་བའི་ས་གོ་འདི། གནམ་སྟོང་པའི་སྦུག་ལས་ཁོ་རའི་རྩ་ལས་གྲུབ་གྲུབ་མེན། མཁས་པ་ཚུ་གིས་བྲིས་བྲིས་པའི་དེབ་ཡང་མེན། འདོད་པ་ཅན་གྱིས་སྒྲུབ་སྒྲུབ་པའི་ཚོང་ཡང་མེན། གང་ཡང་མེད་པའི་ས་རུ་རྡོ་རུ་དགུ། དཔལ་ལྡན་འབྲུག་པའི་ངོ་རྟགས་གནང་གནངམ་ཨིན། འབྲུག་མི་ཡོངས་ཀྱིས་ལགཔ་ཐལ་མོ་སྦྱར། དེ་ལྟ་བུའི་སྨོན་ལམ་ལུ་རྩི་ཅིག་ར་ཨིན། གསེར་ཁྲི་དགུ་གི་གསུང་སྐད་འདི། འབྲུག་མི་ཡོངས་ཀྱི་སེམས་ལུ་བརྟན་འཇགས་བཞག་བཅུག་ཅིག། འཛམ་གླིང་རྒྱལ་ཁབ་མཐའ་ཡས་མི་འབག་གོ། བྱམས་པའི་བུ་མོ་ཆ་གཅིག་ས་ཁར་བཙུགས་ཏེ་གི། ལག་པའི་ཕྱག་གཉིས་ཀྱིས་གཅིག་བཟོ། གཉིས་ནུ་མེད་པར་འབྲུག་པའི་མི་ཚེ་གདོང་ཁར་བཙུགས། ད་མཐོང་ཡོད་ན་དུས་ཚོད་ད་ལྟོ་ཨིན། ད་མཐོང་ཡོད་ན་དུས་ཚོད་རིན་ཆེན་ཨིན། ད་དཔལ་ལྡན་འབྲུག་པའི་དཔག་བསམ་ལྗོན་ཤིང་གི། ཐུགས་ལྡན་འབྲུག་བཅས་ངན་ལྷད་བཀག་སྡོམ་ལྷན་ཚོགས་འབྲུག་མི་མང་སྐུ་མདུན་བཅར་དགོ་མི་འདི་ཡང་ང་བཅས་ར་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་དུས་ཅི་སྤྱི་ལོ་2024་སྤྱི་ཟླ་2་པའི་སྤྱི་ཚེས་21་འདི་རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་དང་པ་སྦེ་བརྩི་སྲུང་ཞུ་ནི་ཨིནམ་བཞིན་དུ་ད་ལས་ཕར་ལོ་ལྟར་བཞིན་དུ་ཉིནམ་འདི་བརྩི་སྲུང་ཞུ་འོང་། དེ་སྦེ་སྐལ་བཟང་གི་ཉིནམ་འདི་ཁར་བརྩི་སྲུང་ཞུ་དགོ་མི་འདི་ཡང་ག་ར་གིས་མཁྱེན་གསལ་བཞིན་དུ་མི་དབང་མཆོག་ཐུན་མོང་མ་ཡིན་པའི་ཁྱད་ཆོས་དང་དྲང་སྤྱོད་ཀྱི་སྐུ་ངོ་བོ་ཨིནམ་མ་ཚད་དུས་རྒྱུན་དུ་འབྲུག་མི་རེ་རེ་བཞིན་གྱི་འགན་ཁུར་དང་འགན་འཁྲི་འབག་པའི་སྐབས་ཐ་དམ་ཚིག་རྗེས་སུ་འཇུག་དགོ་པའི་ལམ་སྟོན་དང་སེམས་ཤུགས་ཞལ་བཀོད་ཚུ་གནངམ་ཨིན། སྔོན་བྱོན་རྒྱལ་བ་གོངམ་དང་རྒྱལཔོ་རིམ་བྱོན་ཚུ་གིས་མ་འོངས་སྔོན་གཟིགས་ཅན་གྱི་དབུ་ཁྲིད་ལུ་གུས་བཏུད་ཞུ་ནི་གི་གོ་སྐབས་ཨིནམ་ལས་ཉིནམ་བཟང་པོ་འདི་ཁར་བརྩི་སྲུང་དེ་སྦེ་ཞུ་ཚུགས་མི་འདི་ལུ་ང་བཅས་འབྲུག་མི་ཡོངས་སྐལ་བ་བཟང་ཡི། དུས་ཅི་གི་བརྗོད་དོན་འདི་ཡང་གོང་འཕེལ་དང་བདེ་སྐྱིད་ཀྱི་དོན་ལུ་དྲང་སྤྱོད་ཟེར་མི་ཐོག་སྤྱི་ཟླ་2་པའི་སྤྱི་ཚེས་5་མི་དབང་རྒྱལ་སྲས་མཆོག་གི་འཁྲུངས་སྐར་ཉིནམ་ལས་འགོ་བཙུགས་བརྩི་སྲུང་ཞུ་ཡོདཔ་ད་དེ་གིས་འབྲུག་པའི་ཐུན་མོང་མ་ཡིན་པའི་ཁྱད་ཆོས་ཐ་དམ་ཚིག་གོང་ལུ་བཀུར་ནི་ནང་སྤྱི་རུབ་ཀྱི་འགན་ཁུར་འབག་དགོ་པའི་ནན་སྐུལ་འབདཝ་ཨིན། འབྲུག་མི་ཡོངས་མཉམ་འབྲེལ་གྱི་སྒོ་ལས་རྒྱལ་རབས་ཅན་གྱི་ཉིནམ་འདི་བརྩི་སྲུང་ཞུ་སྟེ་གོང་འཕེལ་དང་བདེ་སྐྱིད་ཀྱི་ཐུགས་དགོངས་སྒྲུབ་ཐབས་ལུ་ཁས་བླངས་ཡང་བསྐྱར་ཕུལ་གེ་ཟེར་ཞུ་ནི་ཨིན་ལགས། ང་བཅས་འབྲུག་མི་ག་ར་ལུ་རྩ་ཁྲིམས་ཅན་གྱི་འགན་ཁུར་ལེ་ཤ་ཡོད་པའི་གྲས་ལས་ཁག་ཆེ་ཤོས་ཅིག་འདི་ངན་ལྷད་རྩ་མེད་བཏང་ནི་འདི་ཨིན། ངན་ལྷད་དར་ཁྱབ་འགྱོ་བ་ཅིན་འདི་གིས་གནོད་པ་ལེ་ཤ་ཡོད་པའི་ནང་ལས་གཅིག་འདི་ཁྲིམས་ཀྱི་རིམ་ལུགས་ལུ་ཡིད་ཆེས་མར་ཉམས་འགྱོ་ནི་དང་དེ་ལས་འདྲ་མཉམ་གོང་འཕེལ་ལུ་ཐོ་སྦོམ་སྦེ་ར་ཕོག་པས། དེ་ལས་གསུམ་པ་ཟེརཝ་ད་ལུ་མི་མང་བློ་གཏད་འདི་མར་ཉམས་འགྱོ་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཁ་ཐུག་ལས་འབད་རུང་ངན་ལྷད་རྩ་མེད་བཏང་ནི་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལཝ་ད་གཅིག་ཁར་དེ་བཟུམ་སྦེ་ར་འབྲུག་མི་ཡོངས་ལས་འབད་རུང་ངན་ལྷད་རྩ་མེད་བཏང་ནི་འདི་ལུ་ཕྱག་ལཱ་ག་ནི་ར་མཛད་རུང་སྲིད་བྱུས་བརྩམ་རུང་ངན་ལྷད་ཀྱི་ཐོག་ལུ་མེན་པར་འབད་ཞིན་ན་དྲང་སྤྱོད་ཀྱི་ཐོག་ལས་མཛད་གནང་ཟེར་ཞུ་ནི་ཨིན། རྒྱལ་ཡོངས་ངན་ལྷད་བཀག་སྡོམ་གྱི་ཉིནམ་བརྩིཝ་ད་གཅིག་ཁར་ལུ་ཉིན་ཞག་365་ག་ར་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ཨིན་ཟེར་དམ་ཚིག་དང་དྲང་སྤྱོད་ལག་ལེན་འཐབ་ཐོག་ལས་ངན་ལྷད་ལུ་གདོང་ལེན་མཛད་གནང་། ང་བཅས་ར་རྒྱལ་ཁབ་ཀྱི་དམིགས་ཡུལ་སྒྲུབ་དགོཔ་འདྲཝ་ཅིག་འབད་བ་ཅིན་ཕྱག་ལཱ་ཚུ་དྭངས་གསལ་དྲང་བདེན་དམ་ཚིག་བསྟེན་ཐོག་ཁ་ལས་འབད་དགོཔ་ཨིན། དེ་འབདཝ་ལས་ང་བཅས་ར་ག་ར་གིས་དམ་ཚིག་དང་དྲང་བདེན་དྭངས་གསལ་ཚུ་ཉམས་སུ་བླང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ལྷན་ཚོགས་ཀྱི་ཁ་ཐུག་ལས་འབད་རུང་ད་དམ་ཚིག་དང་དྲང་བདེན་ཚུ་ཡར་དྲག་བཏང་ནི་གི་དོན་ལུ་མི་མང་གོ་བ་དང་ཤེས་ཡོན་སྤེལ་ནི། སྔོན་འགོག་འབད་ནི། དེ་ལས་ཞིབ་དཔྱད་འབད་ནི་ཚུ་ཨིན་ཟེར་ཞུ་ནི་སྦེ་ཨིན། ཏེ་ངན་ལྷད་ཀྱི་རྒྱུ་ཕུགས་ལུ་འདི་ང་བཅས་ར་ག་ར་ལུ་ཏེ་གནོད་པ་སྦོམ་རྐྱབ་འོང་། དེ་འབདཝ་ལས་བརྟེན་ཏེ་གིས་ག་ར་གིས་དྲང་སྤྱོད་དང་དམ་ཚིག་ཉམས་སུ་བླངས་ཏེ་གིས་ཏེ་ངན་ལྷད་འདི་ག་དེ་དྲག་དྲག་ང་བཅས་ཀྱིས་བཀག་དམ་འབད་གེ་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི་ལགས། མི་དབང་མངའ་བདག་རིན་པོ་ཆེ་མཆོག་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་དབྱིན་ལོ་2015དབྱིན་ཟླ་5པའི་ནང་ལུ་བཀྲ་ཤིས་སྒང་རྫོང་ཁག་འོག་གི་མཐའ་ཟུར་གྱི་ས་གནས་མེ་རག་དང་སག་སྟེང་ལུ་གཟིགས་སྐོར་གནང་སྟེ་ཡོདཔ་ཨིན། ས་གནས་དེ་གཉིས་ནང་སྡོད་མི་མི་སེར་དེ་ཚུ་སྔོན་དང་ཕུ་ལས་ཡོད་པའི་ཁོང་རའི་ལམ་ལུགས་སྲོལ་ཚུ་ལུ་གཙོ་བོ་བཏོན་ཏེ་སྦེ་སྡོད་མི་ཅིག་ཨིནམ་ད་ད་རེས་མི་དབང་རྒྱལ་བཙུན་རྣམ་གཉིས་ཁོང་གི་ས་གནས་ནང་ལུ་རྒྱལ་རབས་ཅན་གྱི་གཟིགས་སྐོར་གནང་པར་བྱོན་མི་འདི་ཁོང་མི་སེར་ཚུ་ལུ་ནམ་ཡང་བརྗེད་མ་ཚུགས་པའི་ཚོར་སྣང་བྱུང་སྟེ་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཀྱིས་དབྱིན་ཟླ་5པའི་གི་དབྱིན་ཚེས་24ལུ་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་སྦེ་བཀྲ་ཤིས་སྒང་ཁ་ཐུག་ལུ་ཆིབས་བསྐྱོད་གནང་ཞིནམ་ལས་དུས་ཡུན་ཆུ་ཚོད་1དེ་ཅིག་གི་རིང་ཞབས་སྟོང་སྦེ་ས་གནས་དེ་ཁ་ལས་ཕར་ཡོད་པའི་ག་ནི་བ་སྔོ་ལྗང་དང་མཛེས་ཆ་དང་ལྡན་པའི་གཙང་སྦྲ་ཡོད་ས་ལས་ཕར་འགྲོ་འགྲུལ་མཛད་གནང་སྟེ་དེ་ཚེ་ར་མེ་རག་གི་ས་གནས་ནང་ལུ་ཕེབས་གནང་ཡི། མི་དབང་རྒྱལ་བཙུན་རྣམ་གཉིས་ཀྱིས་ས་གནས་མེ་རག་རྒྱལ་སྒོ་ཕེབས་པའི་སྐབས་ལུ་ས་གནས་དེ་ཁ་གི་མི་སེར་ཚུ་གིས་དགའ་ཞིང་སྤྲོ་ཞིང་གི་ངང་ལས་མི་དབང་རྒྱལ་བཙུན་རྣམ་གཉིས་ལུ་མེ་ཏོག་དང་ཤིང་འབྲས་ཀྱི་ཕུད་ཀྱི་མཆོད་པ་དང་ཚོགས་ཆང་དང་བཅས་པའི་ཕེབས་བསུ་ཞུ་ཡི། དེ་ལས་ས་གནས་དེ་ཁ་ལས་བྱོན་ཏེ་སྦེ་གནམ་མ་སྲོཝ་ཅིག་ཁར་མེ་རག་གི་ས་གནས་དེ་ཁར་ཕེབས་གནང་ཡོདཔ་ད་ས་གནས་དེ་གི་མིང་ཡང་མེ་རག་ཟེར་སླབ་དགོ་མི་དེ་ཁ་རྒྱུན་ལས་འབད་བ་ཅིན་མི་སེར་ཚུ་ས་གནས་དེ་ཁར་གཞིས་ཆགས་ནིའི་དོན་ལས་ས་གོ་དེ་མེ་སྤར་ཞིནམ་ལས་བསལ་ཏེ་ཡོདཔ་ལས་བརྟེན་མེ་རག་ཟེར་བཏགས་ཏེ་སྦེ་ཡོདཔ་སྦེ་བཤདཔ་ཨིན་པས། མི་དབང་རྒྱལ་བཙུན་རྣམ་གཉིས་ས་གནས་དེ་ཁར་ཕེབས་པའི་སྐབས་ལུ་ས་གནས་དེ་ཁ་གི་མི་སེར་ཚུ་གིས་བསང་དང་མཆོད་པ་ཕུལ་ཏེ་སྦེ་དགའ་སྤྲོ་ཚད་མེད་པའི་སྒོ་ལས་གཞན་དང་མ་འདྲ་བའི་ཁོང་རའི་སྔར་སྲོལ་གྱི་ལམ་ལུགས་བཟངམ་ཚུ་སྒྲིག་སྟེ་སྦེ་ཕེབས་བསུ་ཞུ་ཡི། ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གི་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བཞུགས་སྡོད་ཡི་ཟེར་ཞུ་གེ་ལགས། དེ་ཟེར་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་སྡོད་ཡི་ཟེར་ཞུ་གེ་ལགས། མེ་རག་གི་ས་གནས་འདི་ག་ནི་བ་མཛེས་ཆ་དང་ལྡན་པའི་ཁར་སྐྱིད་ཉམས་དང་ལྡན་པའི་ས་ཕྱོགས་ཅིག་ཨིནམ་ལས་ས་གནས་དེ་ནང་ད་རེས་ནངས་པ་གུང་པ་ཧ་ལམ་250དེ་ཅིག་ཡོདཔ་ད་དེ་ཁར་ཡོད་པའི་གི་ཁྱིམ་ཚུ་ཡང་ག་ར་གཡག་དང་ལུག་ཚུ་གིས་འཚོ་བ་སྐྱོང་ས་སྔོ་ལྗང་དང་ལྡན་པའི་རྩྭ་འབྲོག་ཚུ་གིས་མཐའ་བསྐོར་ཏེ་སྦེ་ག་ར་ཕུང་ཆུ་རུག་རུག་སྦེ་ཆགས་ཏེ་ཡོད་ས་མཐོང་ཚུགསཔ་ཨིན། ས་གནས་དེ་ཁ་གི་མི་སེར་ཚུ་འཚོ་བ་གཙོ་བོ་ལ་ནོར་ཚུ་ལུ་བརྟེན་ཏེ་སྦེ་སྡོད་དོ་ཡོདཔ་ད་དེ་ཡང་གནམ་བྱཱར་གྱི་སྐབས་ལུ་ཁོང་མི་སེར་ཚུ་ས་ཁ་མཐོ་ས་ལུ་གཞིས་སྤོ་སྟེ་སྦེ་འགྱོ་དོ་ཡོདཔ་ད་ས་གནས་དེ་ནང་ལུ་སྡོད་མི་ཚུ་ལུ་གཡག་དང་ལུག་དེ་ལས་ཁུར་ཆ་འབག་མི་གི་སེམས་ཅན་དེ་ཚུ་མེད་ཐབས་མེད་པའི་གི་མཐུན་རྐྱེན་ཅིག་ཨིན་པས། ས་གནས་དེ་ནང་གི་མི་སེར་ཚུ་གིས་གྱོན་སྲོལ་ཡོད་པའི་གི་གོ་ལ་དེ་ཚུ་ཡང་ལུག་གི་པགས་ཀོ་ཚུ་གིས་བཟོ་སྟེ་སྦེ་ཡོདཔ་ད་གོ་ལ་དེ་ཚུ་ཚད་ལེགས་ཤོམ་ཡོད་པའི་ཁར་ཆརཔ་ཐུབ་དོ་ཡོདཔ་མ་ཚད་གཟུགས་ཚ་ཏོག་ཏོ་སྦེ་བཞག་ཚུགས་པའི་གི་ཕན་ཐོགས་ཚུ་ཡང་ཡོདཔ་ཨིན་པས། ཁོང་གི་ས་གནས་ནང་ལུ་སྣུམ་འཁོར་ལམ་ཅིག་མེདཔ་ལས་བརྟེན་ཏེ་སྦེ་ཁོང་ལུ་དགོ་པའི་གི་མཐུན་རྐྱེན་ཚུ་ག་ར་བཀྲ་ཤིས་སྒང་ལས་རྟ་དང་གཡག་ཚུ་གུ་བཀལ་ཏེ་སྦེ་བཏོན་དོ་ཡོདཔ་ད་མཐུན་རྐྱེན་དེ་ཚུ་ཡང་ཤ་དང་མར་དེ་ལས་ཆུ་སྒོ་དང་བལ་ཚུ་བཙོང་ཞིནམ་ལས་མཁོ་སྒྲུབ་འབད་དོ་ཡོདཔ་ཨིན་པས། མེ་རག་དང་སག་སྟེང་གི་ས་གནས་གཉིསཔོ་དེ་སྔོན་དང་ཕུ་ལས་དར་ཏེ་ཡོད་པའི་གི་ལམ་ལུགས་སྲོལ་ཚུ་ལུ་གཙོ་བོ་བཏོན་ཏེ་སྦེ་སྡོད་མི་ཅིག་ཨིནམ་ད་ང་བཅས་རའི་མི་དབང་རིམ་བྱོན་ཚུ་གི་ཐུགས་བཞེད་ལས་འབད་རུང་མི་སེར་ཚུ་ལུ་གོང་འཕེལ་གྱི་མཐུན་རྐྱེན་ཚུ་ལུང་ཕྱོགས་འདྲ་མཉམ་སྦེ་གནང་ཐབས་དེ་ཨིནམ་ལས་ས་གནས་འདི་མཐའ་ཟུར་ཅིག་སྦེ་ཡར་སོངམ་མ་གཏོགས་གཞན་དགོས་མཁོའི་མཐུན་རྐྱེན་གྱི་རིགས་འདི་ཚུ་གོང་འཕེལ་སྦོམ་སྦེ་ར་འགྱོ་ས་མཐོང་ཚུགསཔ་ཨིན། མེ་རག་དང་སག་སྟེང་གཉིས་ཆ་ར་གི་ནང་ལུ་གསོ་བའི་གི་སྨན་ཁང་དང་སློབ་གྲྭ་དེ་ལས་གློག་མེ་དང་ འགྲུལ་འཕྲིན་ལ་སོགས་པའི་གི་ཞབས་ཏོག་ཚུ་ག་ར་ཚངམ་སྦེ་ཐོབ་སྟེ་ཡོདཔ་མ་ཚད་སྣུམ་འཁོར་ལམ་འདི་ཡང་གསལ་བའི་ཁར་ཡོདཔ་ལས་འཕྲལ་ར་རྒེད་འོག་ལྟེ་བའི་ནང་ལུ་ལྷོད་ཚུགས་ནི་ཨིན་པས། ནཱ་ཡོད་མི་གློག་མེ་གིས་ཁྲལ་མི་ཕོག་པས། ཏེ་ཆུ་དང་ཨ་ནི་འདི་ཚུ་ཁྲལ་མི་ཕོག་པས། སྐྱིད་སྡུག་འཇམ་ཏོང་ཏོ་ང་བཅས་ས་མཐའ་ཟུར་ཨིན་རུང་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་སུ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་སྐྱོན་ཚུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་ཏེ་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་ཏེ་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ངལ་རངས་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཅིག་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། མི་དབང་རྒྱལ་བཙུན་རྣམ་གཉིས་མེ་རག་གི་ས་གནས་ནང་ལུ་ཡོད་པའི་གི་མི་སེར་གྱི་ཁྱིམ་དང་ལྷ་ཁང་དེ་ཚུ་ནང་ལུ་གཟིགས་སྐོར་གནང་སྟེ་གི་སྦེ་མི་སེར་ཚུ་དང་མཇལ་འཕྲད་གནང་བའི་སྐབས་ལུ་མི་དབང་རྒྱལ་སྲས་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཡང་ཕྱག་ཞུ་སྟེ་བྱོན་ཡོདཔ་ཨིན། གཟིགས་སྐོར་དེ་དང་འབྲེལ་ཏེ་སྦེ་མི་དབང་རྒྱལ་བཙུན་རྣམ་གཉིས་ཀྱིས་མེ་རག་སློབ་གྲྭ་ཆུང་བའི་རྩེད་ཐང་ནང་ལུ་སྦེ་མི་སེར་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་ཡོདཔ་ད་དེ་ཚེ་ཉིནམ་དེ་ཁོང་མི་སེར་ཚུ་གིས་ཡང་མི་དབང་རྒྱལ་བཙུན་རྣམ་གཉིས་ཀྱི་ཞལ་མཇལ་གསུང་ཐོས་ནི་གི་གོ་སྐབས་བཟང་པོ་ཅིག་ཐོབ་སྟེ་ཡོདཔ་མ་ཚད་མི་དབང་རྒྱལ་བཙུན་རྣམ་གཉིས་ལུ་འབུལ་བ་ཕུལ་ནི་གི་གོ་སྐབས་བཟང་པོ་ཅིག་ཡང་ཐོབ་སྟེ་ཡོདཔ་ཨིན་པས། དེ་གི་སྐབས་མི་དབང་མཆོག་གིས་ཁོང་མི་སེར་ཚུ་གིས་རྒྱལ་ཁབ་ནང་ལུ་སྔོན་ལས་དར་ཏེ་ཡོད་པའི་གི་ག་ནི་བ་རྩ་ཆེ་བའི་སྔར་སྲོལ་གྱི་ལམ་ལུགས་སྲོལ་དེ་ཚུ་བདག་འཛིན་འཐབ་དོ་ཡོད་པའི་སྐོར་ལས་གསུངས་ཏེ་ཡོདཔ་མ་ཚད་ཁོང་མི་སེར་ཚུ་ལུ་བྱུང་དོ་ཡོད་པའི་གི་དཀའ་ངལ་ཚུ་ཡང་གསུངས་གནང་ཡི། ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་ནི་འོང་། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་བལྟ། ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ། དགེ་ལེགས་ཕུག་ཕུན་ཚོགས་གླིང་། ཡང་ཕར་སྤ་རོ་ལས་ཕར། ད་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་ཡང་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་སག་སྟེང་གི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། ས་གནས་དེ་ཁར་གྱི་མི་སེར་ཚུ་འཚོ་བ་ལམ་ནོར་ལུ་བརྟེན་ཏེ་སྦེ་སྡོད་དོ་ཡོདཔ་ལས་བརྩམས་སྒྲུང་གི་མཐུན་རྐྱེན་དེ་ཁོང་ལུ་མེད་ཐབས་མེདཔ་ཅིག་འབདཝ་ལས་དབྱིན་ལོ་2007གྱི་ས་ཡི་བཅའ་ཁྲིམས་དང་འཁྲིལ་ཏེ་བརྩམས་སྒྲུང་ཚུ་གཞུང་དབང་ས་ཆའི་གྲངས་སུ་བཙུགས་ཏེ་ཡོདཔ་ལས་བརྟེན་ཁོང་མི་སེར་ཚུ་ལུ་ཚ་གྱང་སྦོམ་སྦེ་ར་ཕོག་སྟེ་ཡོད་མི་དེ་མི་དབང་མཆོག་གིས་གནད་དོན་དེ་གི་སྐོར་ལས་ལེགས་ཤོམ་སྦེ་ར་གཟིགས་གནང་འོང་ཟེར་གསུངས་གནང་སྟེ་ཡོད་མི་དེ་གིས་ཁོང་མི་སེར་ཚུ་བློ་བདེ་ཏོག་ཏོ་འགྱོ་ཚུགས་ཏེ་ཡོདཔ་ཨིན་པས། ཏེ་ང་བཅས་ར་ནཱ་མེ་རག་སག་སྟེང་གི་ཁ་ཐུག་ལུ་ང་རའི་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་བརྩམས་སྒྲུང་གི་འདི་མ་བཏུབ་བཏུབ་སྦེ་བཏང་འོང་ཟེར། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ཟེར། ཏེ་དོ་རུང་ར་ཁྱེད་ར་བུ་གཞི་མ་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐྱེཝ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ཟེར། གཞན་ད་རིས་ང་ཐེབས་ག་ནི་སླབ་ནི་མེད། ང་ར་ནཱ་ལྷོད་དེ་སྦེ་གནམ་མེད་ས་མེད་སེམས་དགའ་ཡི། ཡ་ལེགས་པ་ཨ་ནི་རང་རང་ས་ཕ་ག་བུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ཁའི་ཞུ་ལེ་ག་ཨ་ནི་སྨོན་ལམ་བཏབ་འགྱོ། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་མོ་ལེགས་པ། ཡ་པ་ཝ་ཅིག་ཨི་བི་ག་ཁ་ཅིག་ཁ་ཏོ། 1277། དེ་ཁར་འཛོམས་མི་གི་མི་སེར་ཚུ་གི་དོན་ལས་མི་དབང་མཆོག་གིས་ཁ་རྗེ་གི་སྒེར་ཤོད་ཐོག་ལས་ཁོང་མི་སེར་ཚུ་ལུ་ཉེ་བར་མཁོ་བའི་གི་ཅ་ཆས་ལྟོ་འབད་ནི་དང་ཚོདམ་བཙོ་ནི་རྒྱང་མཐོང་ཊི་བི་དང་རེ་ཌི་ཡོ་དེ་ལས་གུར་དང་ཨོམ་དཀྲོག་ནི་གི་ཅ་ཆས་གཞན་ཡང་ཤིང་བཏོག་ནི་གི་འཕྲུལ་ཆས་དེ་ཚུ་མི་སེར་ཚུ་ལུ་གསོལ་རས་སྦེ་གནང་སྟེ་ཡོདཔ་ཨིན། ཨམ་ཇོ་མོ་ག་སྨོན་ལམ་བཏབ་པ་མོ། གཅིག་གསུམ་གཉིས་གཅིག། ཡ་ཨ་མ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁར་གཉིས་སེ་ར་བྱིན་རླབས་ཞུ། ཡ་ལེགས་སོ་ཚུར་ཐམས་ཅད་ཀྱིས་རང་། དེ་ཁར་འཛོམས་མི་གི་མི་སེར་ཚུ་ལུ་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་མི་སེར་དང་སློབ་ཕྲུག་ཚུ་གིས་རང་ལུགས་ཀྱི་ལས་རིམ་ཚུ་ཡང་སྤྱན་འབུལ་ཞུ་སྟེ་སྦེ་དེ་ཚེ་ཉིནམ་འདི་ཁོང་གི་ས་གནས་དེ་ནང་ལུ་ནམ་ཡང་མ་བྱུང་བའི་དུས་སྐབས་ཅིག་བྱུང་སྟེ་ཡོདཔ་ཨིན་པས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་དྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་དྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩི་གི་དཀའ་ངལ་རེ་རེ་གཉིས་གཉིས་ཡོད་མི་ད་འཁྲིལ་ཏེ་དོན་ཚན་གཉིས་པ། དེ་ལས་དོན་ཚན་གསུམ་པ་འདི་གུ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་རྩམ་དྲོ་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཟེར་ཞུ་ནི་ལགས། ཧེ་མ་གནམ་ལོ་2010དེ་ཅིག་ཁར། ད་རུང་གནང་ནི་གི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ལས་ང་བཅས་མི་སེར་དམངས་ཁ་ལུ་གསུངས་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཟེར་ཞུ་ནི་ལགས། དེ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་མེ་རག་རྒྱལ་སྒོ་དང་མེ་རག་གི་ས་གནས་ནང་ལུ་ཡོད་པའི་གི་མི་སེར་ཚུ་གི་ཁྱིམ་རེ་རེ་བཞིན་དུ་ནང་ལུ་བྱོན་ཏེ་སྦེ་མི་སེར་ཚུ་དང་གཅིག་ཁར་ལུ་མཇལ་འཕྲད་གནང་སྟེ་ཡོད་མི་འདི་མི་དབང་མཆོག་གིས་ང་བཅས་ར་མི་སེར་ཚུ་ལུ་ཐུགས་ཀྱིས་བཟོད་མ་ཚུགས་པའི་གི་བརྩེ་བ་ཡོད་པའི་གི་རྟགས་མཚན་ཨིནམ་མ་ཚད་མི་སེར་ཚུ་གི་གནས་སྟངས་དང་རེ་བ་རེ་ཆུ་འདི་ཚུ་མི་དབང་མཆོག་ཁོ་ར་གིས་ར་མཁྱེན་ཚུགས་ནིའི་དོན་ལུ་ཨིན་པས་ཟེར་ཞུ་ནི། དེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་དེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུངས་གནང་ཡི། ད་ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུངས་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་ཞབས་མཆོག་གིས་དུས་ནམ་ར་འབད་རུང་གཟིགས་སྐོར་གྱི་སྐབས་ལུ་སློབ་གྲྭ་ཁག་གི་སློབ་ཕྲུག་དང་སློབ་དཔོན་ཚུ་ལུ་མཇལ་འཕྲད་གནང་དོ་བཟུམ་སྦེ་ར་ ད་རེས་ཀྱི་གཟིགས་སྐོར་སྐབས་ལུ་ཡང་མེ་རག་སློབ་གྲྭའི་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་ཡོདཔ་ད་མཇལ་འཕྲད་དེ་གི་སྐབས་ལུ་ཁོང་སློབ་ཕྲུག་ཚུ་གིས་ཁོང་རའི་སྐོར་ལས་མི་དབང་མཆོག་ལུ་གཡང་ས་སྦ་ས་ག་ནི་ཡང་མེད་པར་ཞུ་ནིའི་གོ་སྐབས་ཐོབ་མི་འདི་དུས་ནམ་ཡང་བརྗེད་མ་ཚུགས་པའི་གི་དུས་སྐབས་ཅིག་ཤར་ཏེ་ཡོདཔ་ཨིན་པས། ང་བཅས་ར་རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་འོང་ག། ད་ཅི་སྦེ་ཕྱག་ཞུ་འོང་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅིག། དང་པོ་ཏེ་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་འདུག་པ། ཨ་ནི་ཁག་ཆེ། མི་དབང་མཆོག་གིས་ཁོང་སློབ་ཕྲུག་ཚུ་ལུ་འབྲི་དེབ་དང་གོ་ལ་དེ་ལས་ཅ་ཆས་གཞན་ཚུ་ཡང་གསོལ་རས་སྦེ་གནང་སྟེ་ཡོདཔ་ཨིན། མི་དབང་རྒྱལ་བཙུན་རྣམ་གཉིས་ཀྱིས་མེ་རག་གི་ས་གནས་ནང་ལུ་དགུང་ཞག་གཉིས་ཀྱི་རིང་ལུ་བཞུགས་པའི་ཤུལ་ལས་དབྱིན་ཟླ་ལྔ་པའི་གི་དབྱིན་ཚེས་27ལུ་དང་ཕུ་ལས་ཡོད་པའི་གི་སག་སྟེང་ལུ་བྱོན་ས་གི་བྱོན་ལམ་རྙིངམ་བདའ་སྟེ་སྦེ་བྱོན་གནང་ཡི། དེ་གི་སྐབས་མེ་རག་གི་མི་སེར་ཚུ་གིས་མི་དབང་མཆོག་གི་བྱོན་ལམ་བདའ་སྟེ་སྦེ་ཞབས་སྐྱེལ་ཕུལ་ཏེ་ཡོདཔ་མ་ཚད་བཀྲ་ཤིས་པའི་གླུ་དང་གར་གྱི་མཆོད་པའི་གི་འུར་སྒྲ་ཚུ་ནམ་མཁའི་དབྱིངས་ལུ་ལྡིང་སྟེ་ཡོདཔ་ཨིན། མེ་རག་ལས་སག་སྟེང་ཁ་ཐུག་ལུ་བྱོན་པའི་གི་བྱོན་ལམ་རྙིངམ་འདི་ཡང་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4000དེ་ཅིག་གི་ས་ཁར་ལུ་ཡོད་པའི་ག་ནི་བ་ཉེན་ཁ་དང་གཟི་བརྗིད་ཆེ་བའི་ནག་ཆུང་ལ་འདི་བརྒལ་དགོཔ་ཨིན་པས། ལོ་རྒྱུས་ལས་ཤེས་དོ་བཟུམ་འབད་བ་ཅིན་མེ་རག་དང་སག་སྟེང་གི་གཡུས་ཚན་གཉིས་ཀྱི་ཆགས་ཐངས་འདི་ཡང་ས་གནས་དེ་ཁར་གྱི་གནས་བདག་གཙོ་བོ་ཨམ་ཇོ་མོ་གིས་མོ་རའི་མི་སེར་འདི་ཚུ་འཁྱིད་དེ་སྦེ་ནག་ཆུང་ལ་འདི་བརྒལ་ཞིནམ་ལས་མེ་རག་ཁ་ཐུག་ལུ་བྱོན་པའི་སྐབས་ལ་འདི་བརྒལ་ཏེ་སྦེ་འགྱོ་ཚུགས་མི་འདི་ཚུ་གིས་ད་ལྟོ་ཡོད་པའི་གི་མེ་རག་གི་ས་གནས་ནང་ལུ་གཞིས་ཆགས་ཏེ་སྦེ་ཡོདཔ་ད་མང་ཤོས་ཅིག་ལ་འདི་བརྒལ་མ་ཚུགསཔ་ལས་བརྟེན་ཏེ་སྦེ་ལོག་སག་སྟེང་ལུ་གཞིས་ཆགས་ཏེ་ཡོདཔ་སྦེ་བཤདཔ་ཨིན་པས། ནག་ཆུང་ལ་འདི་བདའ་སྟེ་ཡོད་པའི་གི་བྱོན་ལམ་འདི་ཡང་སག་སྟེང་རི་དྭགས་གླིང་ག་གི་ས་ཁོངས་ནང་ལུ་ཚུདཔ་མ་ཚད་ས་གནས་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་མི་མི་རྒྱུད་ཚུ་འཁྱམ་ས་གི་ས་ཁོངས་ཅིག་ཨིན་པའི་ཁར་གླིང་ག་འདི་ནང་ལུ་ཨེ་ཏོག་མེ་ཏོག་གི་རིགས་མ་འདྲཝ་35དེ་ཅིག་ཡོདཔ་མ་ཚད་གཞན་མེ་ཏོག་གི་རིགས་འདི་ཚུ་ཡང་ལེ་ཤ་ཤར་ཏེ་བྱོན་ལམ་གྱི་མཐའ་བསྐོར་ཏེ་ཡོདཔ་ལས་བརྟེན་ག་ནི་བ་མཛེས་ཏོག་ཏོ་སྦེ་མཐོང་ཚུགསཔ་ཨིན་པས། མི་དབང་རྒྱལ་བཙུན་རྣམ་གཉིས་དང་ཕྱག་ཞུ་མི་ཚུ་ས་གནས་དེ་ཁ་ལས་བྱོན་པའི་སྐབས་ཧ་ལམ་དུས་ཡུན་ཆུ་ཚོད་8དེ་ཅིག་འགོར་ཏེ་ཡོདཔ་ད་དེ་གི་སྐབས་ཆརཔ་ཤུགས་སྦེ་རྐྱབ་སྟེ་ཡོདཔ་ལས་བྱོན་ལམ་ཚུ་འདམ་བག་ཁོག་ཁོ་འགྱོ་སྟེ་ཡོདཔ་མ་ཚད་དཔེབ་ཚུ་འབུད་དྲགས་སྦེ་ཡོད་དེ་འབད་རུང་མི་དབང་རྒྱལ་བཙུན་རྣམ་གཉིས་ཀྱི་ཐུགས་ལུ་འཚེར་སྣང་ག་ནི་ཡང་མེད་པར་བྱོན་གནང་ཡི། མི་དབང་རྒྱལ་བཙུན་རྣམ་གཉིས་སག་སྟེང་ལུ་ཕྱི་རུ་གནམ་སྲོ་ཁམས་ཅིག་ཁར་ལུ་ཕེབས་གནང་ཡི། མི་དབང་རྒྱལ་བཙུན་རྣམ་གཉིས་ས་གནས་དེ་ཁར་ཕེབས་པའི་སྐབས་ལུ་སག་སྟེང་དྲུང་ཁག་གི་ལས་བྱེདཔ་དང་ས་གནས་ཀྱི་མི་སེར་དེ་ལས་སློབ་ཕྲུག་དེ་ཚུ་གིས་དགའ་སྤྲོའི་ངང་ལས་སྦེ་ཕེབས་བསུ་ཞུ་ཡི། སག་སྟེང་ལུ་བཞུགས་པའི་སྐབས་ལུ་ཡང་མི་དབང་མཆོག་གིས་ས་གནས་དེ་ཁར་གྱི་མི་སེར་བརྒྱ་ལས་བཅད་མི་ཚུ་དང་མཇལ་འཕྲད་གནང་སྟེ་བཀའ་སློབ་སྩོལ་གནང་ཡི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ས། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བར་ལ་སྦོ་ལོགས་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་ཐུབ་ཐུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་རྒན་རྒས་ཚུ་རྒན་གཞོན་ཚུ་གིས་ད་ལྟོ་རྡོ་བྲེག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ། ཁྱེད་ཀྱིས་དེ་སྦེ་རྡོ་བྲེག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ས། མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟང་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁ་གི་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་ད་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ས། ད་རེམ་གཉིས་མི་རྩིས་ཀྱི་དཀའ་ངལ་ཡོད་ཟེར་མས། ཧེ་མ་ནཱ་ཐོ་བཀོདཔ་ད་ལུ་མི་ལ་ལུ་ཅིག་ནཱ་མ་སྡོད་གཞན་ཁ་ལས་ཕར་ཡར་སོང་སྦེ་རྫ་ལུ་ཤོར་སོང་བའི་གི་ལོ་རྒྱུས་གོ་ཡི། ཏེ་དེ་ཚུ་ཡང་བལྟ་འོང་ས། ནཱ་ཡོད་ག་རེམ་གཉིས། ཏེ་ཨ་ནི་ཚུ་ཡང་ཏེ་ཉེན་ཁ་མིན་འདུག། ཨིན་ཏེ་ར་འབད་རུང་མི་རྩིས་ཀྱི་ཐད་ཁར་ཡོདཔ་ད་འདི་ཁྱེད་སེམས་ཁར་བཞག། ང་བཅས་ཀོབ་ཚུད་པའི་རྒྱལ་ཁབ་ཆུང་ཀུ་ལ་ཁ་ཅིག་མི་འབུམ་དྲུག་དང་སྟོང་ཕྲག་48ལས་བརྒལ་མེད། གཡུས་སྒོ་ཚུ་ཆུང་ར་ཆུང་སྦེ། ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་མི་རྩིས་འདི་བདག་འཛིན་འཐབ་དགོ་ས། ག་ཐོབ་སྦེ་འབད་བ་ཅིན་ཏེ་ལྟ་མ་ཕྱི་གི་མི་ག་ཅི་ར་ནཱ་འཛུལ་འོང་སྦེ། ཏེ་ལྟ་མ་ང་བཅས་ར་འབྲུག་ནང་འཁོད་ལས་མ་འོངས་པ་གི་སྐབས་ལུ་རྐྱེན་ངན་ཐོན་ནི་གི་ཉེན་ཁ་ཡོད་ལགས། ཨ་ནི་འབད་ནི་དེ་གིས་ར་མི་ཁུངས་ལྡོག་ལུགས་ཀྱི་བཅའ་ཁྲིམས་ཟེར་མི་འདི་གནམ་མེད་ས་མེད་ཕྱི་གི་ར་བ་བཟུམ་ཏེ་ང་བཅས་ར་རྒྱལ་ཁབ་ཀྱི་སྲུང་སྐྱོབ་ཀྱི་མཐའ་དོན་ཚུ་ཐུགས་ཁར་བསྣམས་ཏེ་སྦེ་ཕྱག་ལཱ་མཛད་མཛད་པའི་གྲུབ་འབྲས་ཨིན་ལགས། ཏེ་ཨ་ནི་འབདཝ་ད་མི་རྩིས་ཀྱི་ཁྲིམས་འདི་གནམ་མེད་ས་མེད་དམ་དམ་ཡོད། ཏེ་ཨ་ནི་ཚུ་ཨིན། ད་བརྩམས་སྒྲུང་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི། ཏེ་ཨ་ནི་ཚུ་ག་ར་ ང་རའི་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཅིག་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་མེད་ས་སའི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་ཏེ་འབད་ཟེར་རུང་ཏེ་སྐྱིད་སྡུག་མ་གནང་མི་ཧེ་མ་མ་གནངམ་མེད། གནང་གནང་ས་ར་ཨིན། དེ་གི་ནང་དོན་ལས་ད་རེས་ནཱ་ད་ཁོ་ར་ཞབས་ཕྱི་བཅར་གསུང་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུན་འབད་རུང་གནམ་མེད་ས་མེད་མཇལ་མཇལཝ་ད་ལུ་ཏེ་གཞན་དང་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུ་ནི་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལ་ནི་ཆས་པ་ཀམ་གཡོག་བཀོལ་ནི་མ་ཆབ་ས་ག་རང་ཕའི་ག་ཐ་ནི་ལ་དབྱངས་དོ་ཨ་ཐུར་བསྟན་དོ་ཨ་ཐུར་ཆ་སེ་བིན་དོ་བ་ག་དབྱངས་གི་ལ་ཨ་ནི་ཨ་ནི་ཞུ་ལེ། དེ་གི་ཤུལ་ལས་མི་དབང་མཆོག་གིས་ལྟོ་ཁ་ཅིག་ཡང་གནང་སྟེ་ཡོདཔ་མ་ཚད་ཁ་རྗེ་རྒྱན་ཤོག་ཐོག་ལས་མི་སེར་ཚུ་ལུ་ཉེ་བར་མཁོ་བའི་ཅ་ཆས་ཚུ་ཡང་གསོལ་རས་སྦེ་གནང་ཡི། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུ་ཀ་ནེ་ཤུ་ཀ་ནེ་ལ་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཛུམ་ཨིན་ཀུང་། ལེགས་སོ་ལེགས་སོ། ལེགས་སོ། དེ་ལས་མི་སེར་དང་སློབ་ཕྲུག་ཚུ་གིས་རང་ལུགས་ཀྱི་ལས་རིམ་སྣ་ཚོགས་ཚུ་ཡང་སྤྱན་འབུལ་ཞུ་སྟེ་སྦེ་ཡོདཔ་མ་ཚད་ཁོང་རའི་ས་གནས་ནང་ལུ་ཡོངས་གྲགས་དང་དར་ཁྱབ་ཡོད་པའི་གཡག་འཆམ་ལ་སོགས་པའི་གི་ལས་རིམ་ཚུ་ཡང་སྤྱན་འབུལ་ཞུ་ཡི། གཡག་འཆམ་འདི་ཡང་མེ་རག་དང་ས་སྟེང་གི་མི་སྡེའི་ནང་ལུ་སེམས་ཅན་འདི་ག་དེམ་ཅིག་ཁག་ཆེཝ་ཨིན་ན་གི་རྟགས་མཚན་སྟོནམ་ཨིན་པས། ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་ལ་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་སྦེ་ང་རང་གི་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཧིང་དྭངས་མ་དཀྱིལ་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རང་ཁ་ཐུག་ལས་ཉེ་རང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། དེ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་སྒང་མཇུག་ལུ་ཡོད་པའི་གི་གུ་རུའི་ལྷ་ཁང་ནང་ལུ་བྱོན་ཏེ་ཕྱག་དང་སྙན་དར་ཚུ་ཕུལ་གནང་ཡི། དེ་ལས་ཕྱི་རུ་ཁམས་ཅིག་ཁར་ལུ་སག་སྟེང་ལས་དུས་ཡུན་སྐར་མ་30་དེ་ཅིག་ཞབས་སྟོང་སྦེ་བྱོན་དགོ་པའི་ས་ཁར་ལུ་ཡོད་པའི་འབོ་རང་མ་གཡུས་ཚན་ནང་ལུ་བྱོན་གནང་ཡི། འབོ་རང་མ་གཡུས་ཚན་ནང་ལུ་བཞུགས་པའི་སྐབས་ལུ་མི་དབང་མཆོག་གིས་མི་སེར་རེ་རེ་བཞིན་དུ་དང་མཇལ་ཚུགས་ནིའི་དོན་ལུ་ཁྱིམ་གུང་རེ་རེ་བཞིན་དུ་ནང་ལུ་གཟིགས་སྐོར་གནང་ཡི། དེ་གི་ནངས་པ་མི་དབང་མཆོག་གིས་སག་སྟེང་འབྲིང་རིམ་སློབ་གྲྭ་བར་མའི་ནང་ལུ་བྱོན་ཏེ་སྦེ་སློབ་དཔོན་དང་སློབ་ཕྲུག་ཚུ་ལུ་མཇལ་འཕྲད་གནང་སྟེ་ཡོདཔ་མ་ཚད་མི་དབང་མཆོག་གིས་ཁོང་སློབ་ཕྲུག་ཚུ་ལུ་ཤེས་ཡོན་ཚུ་རྩ་འགེངས་ཏེ་ལྷབ་ཞིནམ་ལས་ཡོན་ཏན་ཚུ་ལེགས་ཤོམ་སྦེ་སྤྱོད་དགོ་པའི་བཀའ་སློབ་གནང་སྟེ་ཡོདཔ་མ་ཚད་སློབ་ཕྲུག་ཚུ་ལུ་གོ་ལ་དང་ཀི་དེབ་ལ་སོགས་པ་ཚུ་ཡང་གསོལ་རས་སྦེ་གནང་ཡི། དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཅི། ཨ་ནི་འདི་ཞོ་ཨིན་མས་མེན་ན། ཟོ་ཟོ། མེ་རག་དང་སག་སྟེང་གི་མི་སེར་དེ་ཚུ་གིས་མི་དབང་རྒྱལ་བཙུན་རྣམ་གཉིས་ལུ་ཁོང་གི་ས་གནས་ནང་ལུ་ཞབས་ཀྱིས་བཅགས་ཏེ་ཡོད་པའི་གི་དགའ་ཚོར་ལུ་གཡག་དང་ལུག་རྟ་དང་རོ་ཁྱི་ལེགས་ཤོམ་དེ་ཚུ་འབུལ་བ་སྦེ་ཕུལ་ཏེ་ཡོདཔ་ད་མི་དབང་མཆོག་གིས་ཁོང་མི་སེར་ཚུ་ལས་དེ་བཟུམ་མའི་གི་འབུལ་བ་ཕུལ་ཏེ་ཡོད་མི་དེ་བཀའ་དྲིན་དགའ་ཚོར་དང་བཅས་སྦེ་ལོག་སྟེ་སེམས་ཅན་དེ་ཚུ་ཁོང་རའི་མི་སྡེ་ནང་ལུ་གནང་ཡི། དེ་གི་སྐབས་ས་གནས་ཀྱི་མི་སེར་དང་སློབ་ཕྲུག་དེ་ཚུ་གིས་ཨ་ལྕེ་ལྷམ་ལ་སོགས་པའི་གི་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡི། ཁོང་འབུལ་བ་ཕུལ་བར་འཛོམས་མི་དེ་ཚུ་ལུ་མི་དབང་མཆོག་གིས་ལྟོ་ཁ་བཅད་གནང་ཡི། དེ་ཚེ་ཉིནམ་དེ་ཁོང་གི་ས་གནས་དེ་ནང་ལུ་ནམ་ཡང་མ་བྱུང་བའི་དུས་སྐབས་ཅིག་བྱུང་སྟེ་ཡོདཔ་ཨིན་ལགས། ང་བཅས་གནམ་མེད་ས་མེད་སག་སྟེང་གི་རྒེད་འོག་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་དེ་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་ནཱ་བྱོནམ་ད་ལུ་ཨ་ཙི་ཅིག་གནམ་དེ་ཧིང་སངས་སངས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། དེ་ལས་ཉི་མ་གི་གསོལཝ་དེ་བཞེས་ཚར་ཞིནམ་ལས་མི་དབང་རྒྱལ་བཙུན་རྣམ་གཉིས་ཀྱིས་སག་སྟེང་ལུ་ཡོད་པའི་གི་ལྷ་ཁང་དང་མི་སེར་ཁྱིམ་དེ་ཚུ་ནང་ལུ་གཟིགས་སྐོར་གནང་ཡི། ས་གནས་དེ་ཁར་གྱི་མི་སེར་རྒན་གཞོན་མེད་པར་ག་ར་གིས་མི་དབང་རྒྱལ་བཙུན་རྣམ་གཉིས་དང་གསུང་གྲོས་ཕུལ་ནི་གི་གོ་སྐབས་བཟང་པོ་ཚུ་ཐོབ་སྟེ་ཡོདཔ་ཨིན། རག་དང་ས་སྟེང་གི་ས་གནས་གཉིས་ནང་ལུ་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་འགྱོ་མི་ཚུ་ཡང་ནམ་ཡང་བརྗེད་མ་ཚུགས་པའི་གོ་སྐབས་བཟང་པོ་ཅིག་ཐོབ་སྟེ་ཡོདཔ་མ་ཚད་ག་ནི་བ་མཛེས་ཆ་དང་ལྡན་པའི་ས་གཞོང་དེ་ནང་ལུ་སྡོད་མི་བརྩོན་ཤུགས་དང་བློ་སེམས་ཡངས་པའི་གི་མི་སེར་ཚུ་གིས་ར་འབད་རུང་ཁོང་རའི་ས་གནས་ནང་ལུ་སྐུ་མགྲོན་ཆེ་འབྲིང་ཆུང་གསུམ་ག་བཟུམ་ཅིག་འོང་སྟེ་འབད་རུང་བསུ་བ་དང་རྒྱབ་སྐྱོར་དེ་ཚུ་མ་ཐུབ་ཐུབ་སྦེ་འབད་དོ་ཡོདཔ་ལས་ས་གནས་དེ་ཁ་ལས་ལོག་འོང་མི་ག་ར་བསམ་པ་རྫོགས་དོ་ཡོདཔ་ཨིན་པས། ས་གནས་དེ་ཁ་གི་མི་སེར་ཚུ་གིས་ར་འབད་རུང་ད་རེས་མི་དབང་མཆོག་གིས་ཐུགས་ཀྱི་བརྩེ་བ་གཟིགས་ཏེ་སྦེ་ས་གནས་དེ་ཁར་གཟིགས་སྐོར་གནང་སྟེ་སྦེ་མི་དབང་མཆོག་གི་ཞལ་མཇལ་གསུང་ཐོས་ཚུགས་མི་དེ་ནམ་ཡང་བརྗེད་མ་ཚུགས་པའི་དུས་སྐབས་བཟང་པོ་ཅིག་བྱུང་སྟེ་ཡོདཔ་ཨིན་པས་ཟེར་ཞུ་ནི། ང་བཅས་ར་ལགཔ་བཏུབ་སྟེ་སྦེ་གཅིག་ཁར་ཕྱག་ཞུ་གེ་ཟེར། ཁྱེད་ཀྱིས་ཕྱག་ཞུ་འོང་ག་ཟེར། འཛམ་གླིང་རྒྱལ་ཁབ་མཐའ་ཡས་མི་བ་གོ། བྱམས་པའི་བུ་མོ་ཆ་གཅིག་ས་ཁར་བཙུགས་ཏེ་གི། ལག་པའི་ཕྱག་གཉིས་ཀྱིས་གཅིག་བཟོ། གཉིས་ནུ་མེད་པར་འབྲུག་པའི་མི་ཚེ་གདོང་ཁར་བཙུགས། ད་མཐོང་ཡོད་ན་དུས་ཚོད་ད་ལྟོ་ཨིན། ད་སྨོན་ཡོད་ན་དུས་ཚོད་རིན་ཆེན་ཨིན། ད་དཔལ་ལྡན་འབྲུག་པའི་དཔག་བསམ་ལྗོན་ཤིང་གི། ཐུགས་ལྡན་འབྲུག་པའི་སྨོན་ལམ་བཏབ་གེ་ཤོག། འབྲུག་མི་ཡོངས་ཀྱི་ལགཔ་ཐལ་མོ་སྦྱར། འདི་ལྟ་བུའི་སྨོན་ལམ་ལུ་ཚིག་གཅིག་ར་ཨིན། གསེར་གྱི་གུར་གྱི་གསུང་སྐད་འདི། འབྲུག་མི་ཡོངས་ཀྱི་སེམས་ལུ་བརྟན་ཆགས་བཞག་བཅུག་ཅིག། ང་ར་གི་ཚེ་འདི་ཅིག་ང་རྒྱལཔོ་ཨིན་ཟེར་མནོ་བསམ་བཏང་སྟེ་སྦེ་ཉིནམ་གཅིག་ར་ལཱ་མ་བཏབ་པོ་ལས་ར་མེད་པས། ང་བཅས་མི་སེར་ཚུ་ག་ག་ར་ལུ་ཕམ་ཅིག་བཟུམ་སྦེ་བདག་འཛིན་འཐབ། སྤུན་ཆ་ཅིག་བཟུམ་སྦེ་ཕྱག་རྒྱ་བསྐྱེད། བུ་ཅིག་བཟུམ་སྦེ་ཕྱག་ཞུ་འོང་། ད་ང་ར་ལུ་ཡང་དགོཔ་ཟེར་ག་ནི་ཡང་མེད། ང་ར་གི་ཡོད་ཚད་ཅིག་ཁྱེད་མི་སེར་ཚུ་གི་དོན་ལུ་ཨིན། ང་ར་མནོ་བསམ་ག་དེ་སྦེ་བཏང་རུང་ཁ་ག་དེ་སྦེ་སླབ་རུང་ལཱ་ག་དེ་སྦེ་འབད་རུང་ཁྱེད་ཀྱི་བུཚ་དང་བུམོ་གི་དཔྱེ་སྟོན་བཏུབ་སྦེ་ལཱ་འབད་འོང་། ང་ར་རོལ་རྡེ་ཟེར་མེད། དམིགས་ཡུལ་ཟེར་མེད། ངེ་གི་འགན་ཁུར་སྦོམ་ཤོས་འདི་དུས་ནམ་ར་འབད་རུང་ཁྱེད་མི་སེར་གྱི་རེ་འདོད་དང་དམིགས་ཡུལ་ཚུ་གཙོ་བོ་བཏོན་ཏེ་སྦེ་ལེགས་ཤོམ་སྦེ་དོན་འགྲུབ་ཚུགསཔ་བཟོ་ནི་འདི་ཨིན། རྒྱལ་ཁབ་ཆོས་བཞིན་སྐྱོང་བའི་བྱམས་བརྩེ་ཅན་གྱི་རྒྱལ་པོ། སྐུ་འཁྲུངས་པའི་གི་དུས་ཚོད་འདི་གནམ་ལུ་ཞག་དང་འོད་ཀྱིས་བསྒོར་བའི་དུས་ཚོད་ཁྱད་པར་ཅན་ཅིག་ཨིན། ས་ལུ་བལྟཝ་འདྲཝ་ཅིག་འབད་བ་ཅིན་ལོ་ཐོག་ཕུན་སུམ་ཚོགས་པའི་ཁྱད་འཕགས་ཅན་གྱི་དུས་ཚོད་ཅིག་ཨིན། ང་བཅས་འབྲུག་པའི་མི་སེར་ཡོངས་ཀྱི་ཞལ་དང་དཀྱིལ་འཁོར་ལུ་བལྟཝ་འདྲཝ་ཅིག་འབད་བ་ཅིན་དགའ་བའི་འཛུམ་མདངས་ཀྱིས་གང་བའི་ཡ་མཚན་ཅན་གྱི་དུས་ཚོད་ཅིག་ཨིན། ཨ་ནི་བཟུམ་མའི་གི་སྐལ་བ་བཟང་པོའི་གི་དུས་ཚོད་བརྩི་སྲུང་ཞུ་ནི་གི་གོ་སྐབས་འདི་ནམ་ར་འབད་དེ་འབད་ཟེར་ཅི་རུང་འབྲུག་པའི་མི་སེར་འདི་དགའ། འབྲུག་པའི་མི་སེར་འདི་དགའ། འབྲུག་པའི་མི་སེར་འདི་དགའ། མི་སེར་བྱམས་ཀྱིས་སྐྱོང་བའི་གེ་སར་མི་སེར་རྒྱལ་པོ་མི་དབང་མངའ་བདག་རིན་པོ་ཆེ་སྐུ་འཁྲུངས་པའི་ཚེས་བཟང་འདི། རྒན་ཤོས་སྨོན་ལམ་བཏབ་པའི་ཚེས་བཟང་། བར་མ་གུས་བཏུད་ཞུ་བའི་ཚེས་བཟང་། ཆུང་ཤོས་སྤྲོ་སྣང་སྐྱེད་པའི་ཚེས་བཟང་ཨིན། བརྩི་སྲུང་ཞུ་བའི་དགའ་སྟོན་འདི་ནམ་ཡང་སྤྲོ། བླ་མ་རྒྱལ་བ་སྤྲུལ་པའི་སྐུ། ལུང་བསྟན་ཅན་གྱི་རྒྱལ་པོ། མི་དབང་མངའ་བདག་རིན་པོ་ཆེ་སྐུ་འཁྲུངས་པའི་འཁྲུངས་སྐར་གྱི་ཉིནམ་འདི། ཆོས་དང་མཐུན་པ་ཞབས་བརྟན་དང་སྨོན་འདེབས་ཕུལ་བའི་གི་ཉིནམ། འཇིག་རྟེན་གྱི་ལུགས་དང་མཐུན་པ་བཀའ་དྲིན་རྗེས་དྲན་གྱི་ཉིནམ་འབདཝ་ལས་བརྟེན་བརྩི་སྲུང་ཞུ་བའི་དགའ་སྟོན་ནམ་ཡང་བཟང་། ཟས་བཟང་འགྲན་ཟླ་མེད་པའི་ཁྱད་དུ་འཕགས་པའི་རྒྱལ་པོ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཆོག་སྐུ་འཁྲུངས་པའི་དུས་ཚེས་ཁྱད་པར་ཅན་འདི། འདས་པའི་མཛད་པ་དྲན་པའི་དུས་ཚེས། ད་ལྟོ་དགའ་སྐྱིད་དྲན་པའི་དུས་ཚེས། མ་འོངས་ལམ་སྟོན་དྲན་པའི་དུས་ཚེས་ཁྱད་པར་ཅན་ཅིག་ཨིན། བརྩི་སྲུང་ཞུ་བའི་དགའ་སྟོན་འདི་དུས་ནམ་ཡང་ལྡན་དང་ལྡན། ལགས། ལས་རིམ་གཟིགས་མི་ཡོངས་ལུ་ཏེ་ང་བཅས་སྨོན་ཚིག་ཕུལཝ་ད་གཅིག་ཁར་ལུ་ལས་རིམ་གཟིགས་པ་ལེགས་སོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་མནོ་ཅན་མི་དེ་ལུས་ཐ་ན་མནོ་མེད་དུད་འགྲོ་སེམས་ཅན་ཅིག་གིས་དགའ་བའི་དགའ་ཉམས་ཏེ་ཚོར་ཏེ་གི་སྦེ་ཡོད། ཨ་ནི་དགའ་བའི་དགའ་ཉམས་འདི་གཙོ་བོ་ར་རྗེ་བཙུན་འབུམ་གྱི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་བསོད་དབང་ཐང་ཐུགས་རྗེ་མཚུངས་ཟླ་མེད་པའི་གི་བཀའ་དྲིན་ཁོ་ན་ཨིན་ཟེར་མི་འདི་ང་བཅས་ནཱ་ལས་ཕར་ཞུ་མ་དགོཔ་སྦེ་ག་ར་གིས་མཁྱེན་ཚུགས་པའི་གི་ཏེ་སེམས་ཀྱི་ཚོར་སྣང་ཅིག་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དམིགས་བསལ་མི་དབང་མངའ་བདག་རིན་པོ་ཆེ་གི་སྐུའི་འཁྲུངས་སྐར་དང་འབྲེལ་ཏེ་གི་སྦེ་ཏེ་སྤྲོ་སྟོན་གྱི་ལས་རིམ་ཅིག་ཏེ་ནཱ་ལས་འགོ་འདྲེན་འཐབ་སྟེ་གི་སྦེ་ཕུལཝ་ཨིན་ཟེར་ཞུ་ནི། ཏེ་དེ་སྦེ་ཕུལ་དགོ་མི་འདི་ཏེ་གཙོ་བོ་ར་ང་བཅས་ར་སེམས་ཁ་ལུ་འདི་ཏེ་དྲན་དང་དྲན་བཞིན་དུ་ཡོད། ཨ་ནི་སེམས་ཁར་དྲན་ཏེ་ཡོད་པའི་གི་ཚོར་སྣང་འདི་དགའ་བའི་གི་གླུ་ལེན་སྐྱིད་པའི་བྲོ་འཁྲབ་སྟེ་གི་སྦེ་རྒྱལ་ཁབ་འདི་གི་དགའ་ཉམས་ཨ་ནི་སྦེ་ཡོད། རྒྱལ་ཁབ་འདི་གི་སྐྱིད་ཉམས་ཨ་ནི་སྦེ་ཡོད། དགའ་བའི་དགའ་ཉམས་དང་སྐྱིད་པའི་གི་ཚོར་བ་འདི་མི་དབང་མངའ་བདག་རིན་པོ་ཆེ་གི་སྐུ་བསོད་དབང་ཐང་ཨིན་ཟེར་བའི་གི་ཉམས་འདི་སེམས་ཀྱི་གཏིང་ལུ་ཡོད་པའི་གི་ཚོར་སྣང་འདི་ཕྱི་ཁར་སྟོན་པའི་གི་ཐབས་འབད་ཞིནམ་ད་ལུ་ད་རིས་ང་བཅས་ནཱ་ལས་ལས་རིམ་འགོ་འདྲེན་འཐབ་དགོ་པའི་གི་དམིགས་ཡུལ་འདི་འདི་ཨིན་ཟེར་ཞུ་ནི། ད་དེ་འབདཝ་ལས་བརྟེན་ཏེ་གི་སྦེ་བསོད་ནམས་ཀྱི་ཁ་ཐུག་ལས་ལས་རིམ་གྱི་སྒྲིག་བཀོད་ཚུ་ཚར་གཅིག་ཞུ་ད། ལགས། ད་ལས་རིམ་འདི་མར་ལས་ལས་རིམ་གཟིགས་མི་ཚུ་གི་ཐུགས་ལུ་བབ་ཏོག་ཏོ་དང་སྤྱན་ལུ་མཛེས་ཏོག་ཏོ་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་ནཱ་ལུ་བཅའ་མར་གཏོགས་མི་འདི་ཚུ་ཡང་གཅིག་བ་གཅིག་ང་ཡང་ཙང་ཙ་དགོ་པ་ལས་བརྟེན་ཏེ་གི་སྦེ་འདི་ནང་ལུ་བཅའ་མར་གཏོགས་མི་འདི་ཚུ་ཡང་དམ་ཅིག་ཟེར་བའི་སྐབས་སུ་ལུ་ང་བཅས་ར་རྒྱལ་གཞུང་ཟློས་གར་དང་སྙན་ཆ་སྡེ་ཚན་གྱི་ཁ་ཐུག་ལས་ཏེ་འདི་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི། འདི་དང་འདྲཝ་སྦེ་ར་ང་བཅས་ར་འདི་ནང་ལུ་རིག་རྩལ་དང་སྐྱེས་སྟོབས་ཀྱི་ཡོན་ཏན་འདི་ཚུ་བཙུགས་ཏེ་གི་སྦེ་ཏེ་འདི་ནང་ལུ་བཅའ་མར་གཏོགས་མི་གི་ཏེ་ན་གཞོན་འདི་ཚུ་ཡང་ཏེ་ནཱ་ལས་མར་ལྕང་ལུ་ཕུལ་མི་འདི་ཚུ་ཡང་ཏེ་འདི་ནང་ལུ་སྙན་ཆ་དང་གཅིག་ཁར་སྦེ་སྤྱན་འབུལ་ཕུལ་བའི་གི་ལས་རིམ་འདི་ནང་ལུ་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི། དེ་ལས་དེ་བཟུམ་སྦེ་ར་ང་བཅས་ར་གི་འདི་ནང་ལུ་ཏེ་མི་རྒན་ཤོས་ཆ་ཁྱབ་ཚུ་གི་ཁ་ཐུག་ལས་ལས་རིམ་ད་རེས་ནངས་པ་དེང་སང་གི་གླུ་གཞས་རྩོམ་ནི་དང་གླུ་སྦེ་འཐེན་ནི་གི་འདི་ནང་ལུ་ཁྱད་ཆོས་ཐོན་མི་གི་མི་ངོམ་འདི་ཚུ་གིས་བཅའ་མར་གཏོགས་ཏེ་གི་ཡོད་ཟེར་ཞུ་ནི། ལགས། ད་ལས་རིམ་ཚུ་གི་གྲས་ལས་ཏེ་ཐབས་ཤེས་ཟུང་དུ་འཇུག་པའི་གི་ཏེ་རྒྱལ་ཁབ་ཟེར་ག་ཅི་ར་འབད་རུང་མཐའ་འཁྱོལ་ཅན་ཅིག་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཐབས་དང་ཤེས་རབ་ཅིག་དགོ་པས། ཨ་ནི་འབདཝ་ལས་བརྟེན་ཏེ་གི་སྦེ་མོ་ཤེས་རབ་ཀྱི་རང་བཞིན་གཉིས་ཀྱི་ཁ་ཐུག་ལས་ད་རེས་ཀྱི་ལས་རིམ་ཚུ་གི་ནང་ལས་དང་པ་ར་ག་ཅི་ཟེར་མི་འདི་ཕུལ་ནི་ཨིན་ན་གི་ཅིག། ད་རེས་ལས་རིམ་འགོ་དང་པ་འདི་ར་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན་རྒྱལ་གཞུང་ཟློས་གར་དང་སྙན་ཆ་གི་སྡེ་ཚན་གྱི་ཁ་ཐུག་ལས་སྦེ་བག་ཆགས་4142ཟེར་མི་འདི་ནཱ་ལས་མར་བག་ཆགས་བཞག་འོང་ཟེར་གནང་ཟེར་ཞུ་ནི་སྦེ་ཨིན་ལགས། ལགས། བག་ཆགས་4142འདི་ཡོད་ཏན་ཏན་སྦེ་མཛད་པའི་གི་ལེའུ་མཇུག་ཧན་པའི་གི་སྐད་འཐེན་ཞིནམ་ད་ལུ་བྱོན་པ་ལེགས་སོ་གི་བསུ་བ་ཅིག་སྦེ་ཕུལཝ་ཨིན། བག་ཆགས་4142ཟེར་མི་གི་ཞབས་ཁྲ་འདི་བག་ཆགས་དང་ལྡནམ་ཅིག་སྦེ་གཟིགས་བཀའ་དྲིན་བསྐྱང་གནང་ལགས། ལྷོ་ཕྱོགས་འཛམ་བུ་གླིང་ལ་དགའ་བ་འདུག། འཛམ་བུ་གླིང་ལ་དངུལ་གྱི་ཁྲི་ཅིག་ཡོད། འཛམ་བུ་གླིང་ལ་དངུལ་གྱི་ཁྲི་ཅིག་ཡོད། ལྷོ་ཕྱོགས་འཛམ་བུ་གླིང་ལ་བག་ཆགས་བཞག། ཤར་ཕྱོགས་མངོན་པར་དགའ་བའི་བག་ཆགས་བཞག། རིན་ཆེན་ནོར་བུའི་ཁྲི་ཅིག་ཡོད། ཅུ་གི་རྒྱལ་ཡོངས་དུས་ཆེན་ཁར་ལུ་ང་རའི་ཁ་ཐུག་ལས་ད་རེས་ཀྱི་ལས་རིམ་འདི་ར་དགེ་ལེགས་ཕུག་ལས་འགུལ་ཟེར་གསརཔ་ཅིག་འགོ་བཙུགས་ནི་ཟེར། མར་ལུ་ཁྲོམ་གསརཔ་ཅིག་ཆགས་ནི་ཟེར། དེ་ནང་དེ་གཉིས་ལས་དཔལ་འབྱོར་གྱི་ལས་འགུལ་ཅིག་ཏེ་ད་རེས་དཔལ་འབྱོར་གྱི་ལྟེ་བ་གསརཔ་ཅིག་ར་ཏེ་འབྲུག་རྒྱལ་ཁབ་ནང་ལུ་ཆགས་ནི་ཟེར་དེའི་སྐོར་ལས། ལགས་སོ། བཀའ་དྲིན་ཆེ་ལགས། རང་ལུགས་སྙན་ཆ་དང་ཟློས་གར་སྡེ་ཚན་གྱི་ཁ་ཐུག་ལས་བག་ཆགས་42ཟེར་མི་གི་གླུ་འདི་ཏེ་ནཱ་ལུ་མར་འཁྲབ་ཚར་ཡི་ཟེར་ཞུ་ནི་ལགས། ཏེ་གཅིག་དང་གཉིས་ཀྱིས་མི་ཚད་གསུམ་བཞི་ལྔ་དྲུག་ཏེ་100ལྷགཔ་སྦེ་ནཱ་ལུ་མར་ལས་རིམ་འདི་ཏེ་ང་བཅས་ནཱ་ལུ་མར་འཁྲབ་སྟེགས་གུ་ལུ་མར་ཕུལ་ཚར་ཡི། ལས་རིམ་གཟིགས་མི་འདི་ཚུ་ཡང་རྒྱང་མཐོང་ཏེ་ང་བཅས་ཀྱི་ད་རེས་ཀྱི་ལས་རིམ་འདི་དངོས་མཐོང་སྦེ་ཕུལ་འབདཝ་ད་ལུ་ཏེ་རྒྱ་མཚོ་རྒྱ་སྐར་པ་པ་རེ་བཟོ། ཟཝ་མ་གི་རེ་རྐྱབ་སྦེ་ད་རེས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འཁྲུངས་པའི་གི་འཁྲུངས་སྐར་གྱི་ཉིནམ་འདི་ཏེ་དགའ་དགའ་སྤྲོ་སྤྲོ་སྦེ་བརྩི་སྲུང་ཞུ་དོ་འོང་མནོ་བའི་གི་རེ་བ་ཡོད་ཡོད་ཟེར་ཞུ་ནི་ལགས། དོ་རུང་ཧེང་སྐལ་སྦེ་ཏེ་ད་ལྟོ་གི་ལས་རིམ་འབད་བ་ཅིན་ད་རེས་ཀྱི་ལས་རིམ་ནང་ལུ་མར་བག་ཆགས་བཞག་ཏོག་ཏོ་ཕུལ་ནི་གི་དོན་ལུ་ལས་རིམ་གཉིས་པ་ནང་ལུ་ག་ཡོད་ཟེར་བ་ཅིན་དོ་ལགས། རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་ཁ་ཐུག་ལས་ཏེ་བདེ་ཆེན་ཞིང་ཁམས་ཟེར་ཏེ་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ནཱ་མར་ཕུལ་འོང་ཟེར་ཞུ་ནི་ལགས། བདེ་ཆེན་ཞིང་ཁམས་ཟེར་མི་འདི་གཙོ་བོ་ར་ང་བཅས་ར་རྒྱལ་ཁབ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་ཨ་ནི་བཟུམ་ཅིག་སྐུ་འཁྲུངས་ཏེ་གི་སྦེ་ང་བཅས་ར་མི་སེར་ཆ་ཁྱབ་སྒང་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྟེ་གི་སྦེ་ཆུ་མིག་གཞུང་ཁ་ཉ་མིག་ཕོ་བཀལ་ཏེ་གི་སྦེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་ཡོད་ཟེར་བའི་གི་ཏེ་གླུ་བཟུམ་ཅིག་འོང་ནི་མས། ཏེ་གླུ་འདི་ག་དེ་སྦེ་འབད་ན་ནཱ་ལས་མར་གཟིགས་གེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ཏེ་ག་ནི་བ་རྩ་ཆེ་བའི་གི་ཉིནམ་ང་བཅས་ར་འབྲུག་པའི་མི་སེར་ག་ར་སྨོན་ལམ་གཅིག་ཁར་བཏབ་པའི་གི་ཏེ་དུས་ཚོད་ཁྱད་པར་ཅན་འདི་ནང་ལུ་ལས་རིམ་འདི་ཚུ་ཏེ་ཨ་ནི་བཟུམ་སྦེ་ཚིག་དོན་དང་ལྡན་པ་ལེའུ་མཆོད་པའི་གི་ལེའུ་ག་ནི་བ་འཇའ་ཆི་ཆི་འདི་བཟུམ་སྦེ་ར་གདངས་འདི་ཚུ་ཏེ་ད་མཆོད་པའི་གི་མཆོད་དབྱངས་དང་དབྱེ་བ་མེདཔ་སྦེ་ཏེ་ཨ་ནི་བཟུམ་སྦེ་ཕུལ་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ང་བཅས་ར་རྒྱལ་ཁབ་འདི་དགའ་ཏོག་ཏོ་ཡོད་སྐྱིད་ཏོག་ཏོ་ཡོད་ཟེར་བའི་གི་དད་ཉམས་ཏེ་སྟོན་ཚུགས་པའི་གི་གཞི་རྟེན་ངོ་མ་ཅིག་ལུ་ཏེ་དེ་སྦེ་གྱུར་ཏེ་གིས་སྦེ་ཡོད་ཟེར་ཞུ་ནི། ད་དེ་དང་གཅིག་ཁར་ལུ་ཏེ་ད་རིས་ང་བཅས་ལས་རིམ་གྱི་གྲས་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ལས་རིམ་ཚུ་ད་གཅིག་ཤུལ་གཉིས་ཤུལ་སྦེ་ཏེ་བཟོ་སྟེ་གིས་སྦེ་ཡོད་ཟེར་ཞུ་ནི། ད་ད་ལྟོ་གི་བདེ་ཆེན་ཞིང་ཁམས་སྟོང་གི་རྩེ་མོ་ནས་ཟེར་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཚིག་བརྩམས་མི་འདི་རྒྱལ་གཞུང་ཏེ་ད་རྒྱལ་གཞུང་ཟེར་རྒྱལ་གཞུང་ཟློས་གར་དང་སློབ་སྦྱོང་ལྟེ་བ་ཟེར་འདི་གང་གི་མིང་འདི་ར་ཡར་སོཔ་མས་ལགས། རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་ཏེ་ད་དབུ་འཛིན་འོགམ་ཕུར་པ་དབང་འདུས་ཀྱིས་བརྩམས་གནང་སྟེ་གིས་སྦེ་འདུག། གདངས་འདི་ཏེ་སློབ་དཔོན་པདྨ་ལྷམོ་དང་ཏེ་ད་སངས་རྒྱས་དབང་གཉིས་ཀྱིས་སྦེ་བཟོ་སྦེ་འབད་ཞིནམ་ད་ལུ་འཁྲབ་གཞིཔ་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་རྣམ་འགྱུར་མཛེས་ཏོག་ཏོ་ཏེ་ག་ཅི་བ་མཛེས་ཤིང་ཡིད་དུ་འོང་བ་སྦེ་ཕུལ་བའི་འབདཝ་ད་ལུ་བླ་ན་མེད་པའི་གི་མཆོད་པ་ཅིག་སྦེ་འགྱུར་འགྱུར་འོང་ཟེར་མནོ་བའི་གི་རེ་བ་འདི་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཏེ་བསྐྱེད་དེ་ར་ཡོད་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ལུ་ང་བཅས་ར་འབྲུག་རྒྱལ་ཁབ་འདི་ཏེ་ཁམས་གསུམ་འཁོར་བ་ཟེར་འབདཝ་ད་འཁོར་བ་ནང་ཨིན་པས་སྨོ་ཤིག་ལགས། འཁོར་བ་འདི་ག་ཅི་སྨོ་ཟེར་བ་ཅིན་སྡུག་བསྔལ་གྱི་རང་བཞིན་ཟེར། འཁོར་བ་འདི་ནང་སྐྱེས་ཚར་ཞིནམ་ད་ལུ་དགའ་བ་ཡོད་ག་ཟེར་བ་ཅིན་དགའ་བ་མེད་ཟེར། ཏེ་འཁོར་བ་ཁབ་ཀྱི་རྩེ་ཙམ་ལ། བདེ་བ་ནམ་ཡང་ཡོད་མ་ཡིན་ཟེར། དགའ་ཏོག་ཏོ་སྦེ་སྡོད་ཚུགས་པའི་གི་གོ་སྐབས་མེད་ཟེར་ཏེ་གིས་སྦེ་འདུག། ཨིན་རུང་འབྲུག་རྒྱལ་ཁབ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་སྐར་མ་གཅིག་སྐར་ཆ་གཅིག་ར་མ་དགའ་བར་སྡོད་ནི་ཡོད་ག་ཟེར་བ་ཅིན་མེད་ཟེར། དགའ་ཏོག་ཏོ་སྦེ་ར་སྡོད་དོ། ཁམས་གསུམ་འཁོར་བའི་གི་གནས་ལས་འདས་པ་ཨིན་ཟེར་ཞུ་ད་དེ་སྦེ་ཚེ་བཅུ་རེ་ཁྱད་མེད་པའི་གི་གནས་སྟངས་ཨིན་པས། ཨ་ནི་འདི་ག་གི་སྐུ་དང་གྲིབ་མ་སྨོ་ཟེར་བ་ཅིན་མི་དབང་ཆོས་རྒྱལ་དང་པོའི་གི་སྐུ་བསོད་དབང་ཐང་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་དགའ་བའི་དགའ་ཉམས་འདི་སེམས་ཁར་དྲན་ཏེ་གིས་སྦེ་ད་ནཱ་ལས་མར་ཁམས་གསུམ་འཁོར་བ་ཟེར་མི་འདི་དོ་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་ཁ་ཐུག་ལས་ཕུལ་ཏེ་ག་ར་གིས་ཐུགས་དགྱེས་པའི་གི་སྒོ་ལས་དེ་དང་གཅིག་ཁར་ལུ་མི་དབང་ཆོས་རྒྱལ་དང་པོའི་བཀའ་དྲིན་རྗེས་སུ་དྲན་ཏེ་གིས་སྦེ་རྒྱུད་སྡེ་དང་གཅིག་ཁར་གཟིགས་གནང་ལགས། ལགས་སོ་ལགས། ད་ལྟོ་རང་ལུགས་ཟློས་གར་དང་སྙན་ཆ་གི་སྡེ་ཚན་གྱི་ཁ་ཐུག་ལས་ལེགས་ཤོམ་སྦེ་འཁྲབ་གནང་ཡི། ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་འཕྲོ་མཐུད་ཀྱི་ལས་རིམ་འདི་འབད་བ་ཅིན་ང་བཅས་ལོ་རྒྱུས་ཀྱི་སི་ཊུ་ཌིའོ་གི་ཁ་ཐུག་ལས་ཞབས་ཁྲ་འདི་ཨུ་དུམ་ཝ་ར་ཟེར་མི་འདི་པ་སངས་ཨོམ་དང་ཨོ་རྒྱན་དབང་ཕྱུག་གི་སྐད་ཀྱི་ཐོག་ལས་སྦེ་ནཱ་ལས་མར་སྤྱན་འབུལ་ཞུ་འོང་། གཟིགས་ཏེ་ར་བཞུགས་གནང་ཟེར་ཞུ་ནི་སྦེ་ཨིན་ལགས། ཆེ་ལགས། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ན་གཞོན་ཨོ་རྒྱན་དབང་ཕྱུག་དང་པ་སངས་གཉིས་ཀྱི་ཁ་ཐུག་ལས་ང་བཅས་ར་རྗེ་བཙུན་འཇམ་དབྱངས་ཀྱི་སྤྲུལ་པ་ཟེར་རུང་ལྷ་མོ་དབྱངས་ཅན་མ་གི་སྤྲུལ་པ་ཟེར་རུང་ཏེ་འདི་ཨིན་མས་ཟེར་ཞུ་ནི་ལགས། ཁོང་ར་གཉིས་ཆ་ར་ད་ང་བཅས་གོལ་ཌེན་བོའིསི་ནང་ལས་ཏེ་ཧ་ལམ་ཅིག་རྒྱལ་ཁ་ཐོབ་ཐོབ་པའི་གི་ལོ་རྒྱུས་དང་སྐད་ཀྱི་གཞི་ར་ཏེ་ད་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི་ལགས། ཏེ་ང་བཅས་ར་དཔེ་དང་དཔེ་ཅན་སྦྲགས་ཏེ་གི་སྦེ་དཔེ་འབད་བ་ཅིན་ང་བཅས་ར་གི་ཏེ་ད་མི་དབང་མངའ་བདག་རིན་པོ་ཆེ་ལུ་མཛད་རྣམ་ལུ་དཔེ་བཞག། དཔེ་ཅན་འདི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་མེ་ཏོག་ཨུ་དུམ་ཝ་ར་འདི་འཛམ་གླིང་ནང་ལུ་མེ་ཏོག་གཞན་མི་གིས་འགྲན་ཟླ་མེད་དོ་བཟུམ་སྦེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་མཛད་རྣམ་འདི་ཚུ་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་འགྲན་ཟླ་རྩ་ལས་ར་མེད་ཟེར་བའི་གི་ད་དཔེ་དང་དཔེ་ཅན་སྦྱར་ཏེ་གི་སྦེ་ནཱ་ལས་མར་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་འདི་མར་ལས་ལས་རིམ་གཟིགས་མི་འདི་ཚུ་སྤྲོ་བ་ཆེ་ཏོག་ཏོ་མནོ་བའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དོ་རུང་ཧེང་སྐལ་སྤྲོ་བ་འབྱུང་ནི་གི་དོན་ལུ་ནཱ་ལས་མར་ལས་རིམ་འཕྲོ་མཐུད་ནང་ལུ་ག་གིས་ཕུལ་ནི་སྨོ་ཟེར་བ་ཅིན་ས་ཏྭ་ན་ལྷ་ཡི་ཞིང་ཁམས་ཟེར། ཐེར་བ་ར་ཨིན་ལགས། ས་ཏྭ་ན་ལྷ་ཡི་ཞིང་ཁམས་སེང་གེ་བཏེགས་པའི་ཁྲི་ལུ་མི་དབང་མངའ་བདག་རིན་པོ་ཆེ་བཞུགས་པའི་སྐབས་སུ་ལུ་ང་བཅས་ར་མི་སེར་འདི་ཚུ་དགའ་དགའ་སྤྲོ་སྤྲོ་སྦེ་ཡོད་ཟེར་བའི་གི་གླུ་འདི་རང་ལུགས་སྙན་ཆ་དང་གོ་མ་ཁྲིད་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་ཁ་ཐུག་ལས་ཕུལ་འོང་ཟེར་ཞུ་ནི་ལགས། ལས་རིམ་འདི་གཟིགས་གནང་ལགས། ལགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ས་དང་ན་ལྷ་ཡི་ཞིང་ཁམས་ཟེར་ཐད་རི་བ་རི་ར་ཨིན་ཟེར་ཞུ་ནི་ཨིན་ལགས། ཏེ་ཞབས་ཁྲ་གི་ཚིག་ནང་ལུ་འབད་དེ་འབད་ས་ཅི་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་སྐུ་འཁྲུངས་ཞིནམ་ལས་ཚུར་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མི་སེར་འདི་ཚུ་ག་ར་གངས་མ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྟེ་དགའ་དགའ་སྤྲོ་སྤྲོ་སྦེ་ཏེ་སྡོད་ནི་གི་གོ་སྐབས་འདི་ཐོབ་ཅི་ཟེར་མི་འདི་ཐད་རི་བ་རི་ར་བདེན་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན། མཛད་པ་དང་འཕྲིན་ལས་འདི་ཚུ་ནམ་མཁའི་ཟླཝ་བཟུམ་སྦེ་གོང་ལས་གོང་དུ་འཕེལ་བཅུག་ཟེར་བའི་སྨོན་འདུན་ཞུ་ནི་ཨིན། ད་ང་བཅས་ཏེ་ལས་རིམ་འདི་ཚུ་དངོས་མཐོང་སྦེ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་ཞབས་ཁྲ་གི་ཚིག་འདི་ཚུ་འབད་དེ་འབད་ས་ཅི་རུང་ག་ནི་བ་ཧན་ཏོང་ཏོ་ལགས། ཏེ་འདི་ཚུ་ཕུལ་བའི་གི་ཉམས་ལྡན་ནང་ལུ་ཏེ་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ཡོངས་ག་ར་ཐུགས་སྤྲོ་བ་སྦོམ་སྦེ་ར་བྱུང་དོ་མནོ་བའི་རེ་བ་ཡོད་ཟེར་ཞུ་ནི། ང་བཅས་ར་ནཱ་ལུ་འབད་དེ་འབད་ས་ཅི་རུང་ལས་རིམ་འདི་ཚུ་ནེ་སྦེ་ཕུལ་བའི་གི་ཉམས་ལྡན་ནང་ལུ་ང་བཅས་ར་ཡང་སེམས་ཀྱི་གཏིང་ལས་ར་སྤྲོ་བ་གཞན་དང་མ་འདྲཝ་ཅིག་སྦེ་ར་བྱུང་དོ་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ལས་རིམ་འདི་འཕྲོ་མཐུད་དེ་ནང་ལུ་བཟུམ་ཅིག་འབད་བ་ཅིན་སྙན་ཆ་གི་མདོ་ཆེན་བཀྲ་ཤིས་དབང་འདུས་ལགས། ཏེ་སྙན་ཆ་གི་མདོ་ཆེན་བཀྲ་ཤིས་དབང་འདུས་དང་དེ་ལས་འདི་དང་གཅིག་ཁར་ལུ་དྲུང་འཚོ་ཤེས་རབ་ཟེར་སྨོ་ལགས། ཏེ་མ་པ་ཁོང་འདི་ཚུ་གི་མིང་འདི་ཏེ་སྟོནམ་ཅིག་ག་ཨིན་ན་ཁྱད་ཆོས་ག་དེ་སྦེ་ཡོདཔ་ཨིན་ན་ཏེ་འབྲུག་མི་ཀུན་གྱིས་མ་མཁྱེནམ་ཅིག་མེད་ཟེར་ཞུ་ནི། ཨིན་དེ་འབད་ས་ཅི་རུང་ད་ང་གིས་ཁོང་འདི་ཚུ་གི་ངོ་སྤྲོད་འདི་མདོར་བསྡུས་སུ་ཅིག་སྦེ་ཞུ་གེ་ཟེར་ཞུ་ནི། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་གླུ་ལ་རོལ་ཟེར་མི་ཨིན་མས་ལགས། ཏེ་ཨ་ནི་གླུ་གཞས་འདི་འཐེན་མི་འདི་འབད་བ་ཅིན་ཏེ་ང་བཅས་ར་གི་མཉམ་རོགས་ཅིག་ཕུར་པ་རིག་གསལ་ཨིན་མས། ཏེ་འདི་དང་གཅིག་ཁར་ལུ་ཏེ་དྲུང་འཚོ་ཤེས་རབ་ལགས། དྲུང་འཚོ་ཤེས་རབ་འདི་ང་བཅས་ར་གི་གློག་བརྙན་ནང་ལས་ཕར་ལུ་ཞབས་ཁྲ་ལེ་ཤ་ཅིག་བརྩམས་ཏེ་གིས་སྦེ་ཞབས་ཁྲ་བརྩམས་མི་དྲག་ཤོས་ཀྱི་ཏེ་གཟེངས་རྟགས་ཐོབ་སྟེ་སྦེ་ཡོད་ལགས། རྟགས་མ་ཡང་ཐོབ་སྟེ་སྦེ་ཡོད། ཏེ་འདི་དང་གཅིག་ཁར་ལུ་སློབ་དཔོན་བསོད་ནམས་བསྟན་འཛིན་ཨིན་མས་ལགས། ཡོངས་གྲགས་ལུ་སློབ་དཔོན་བོང་ཟེར་སླབ་མས་ལགས། ད་ཨ་ནི་འབདཝ་ད་སློབ་དཔོན་བསོད་ནམས་བསྟན་འཛིན་ཡང་ཁོ་ར་གཟུགས་འདི་ཆུང་ཀུ་ཅིག་ར་ཨིན་ལགས། དེ་འབདཝ་ད་ལུ་ཡོན་ཏན་གནམ་མེད་ས་མེད་ཡོན་ཏན་ཡོད་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ང་བཅས་ར་གི་མཉམ་རོགས་ཕུར་པ་རིག་གསལ་ལགས། ཁོ་ཡང་གནམ་མེད་ས་མེད་ལྕོགས་གྲུབ་ཡོད་མི་གི་མི་ངོམ་ཅིག་ཨིན་ལགས། ཏེ་ད་ལྟོ་ཁོང་གིས་ཏེ་སློབ་དཔོན་སྙན་ཆ་གི་མདོ་ཆེན་བཀྲ་ཤིས་དབང་འདུས་ལགས། ཏེ་ཁོ་གི་སྐོར་ལས་འདི་ག་གིས་ཡང་མ་མཁྱེནམ་མེད་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཆོས་དབྱངས་ཀྱི་ཏེ་སྙན་ཆ་འདི་ཚུ་ག་ར་ཏེ་ཁོ་གིས་སྦེ་བཟོ་སྟེ་གིས་སྦེ་ང་བཅས་ར་ཏེ་ས་གནས་ཐེམ་ཐ་ཁ་ལས་ཕར་འབད་རུང་ཡང་འདྲ་ལགས། ལྷ་ཁང་དགོན་སྡེ་ལས་ཕར་ཏེ་ཆོས་དབྱངས་ཀྱི་ཏེ་གླུ་རེ་བཏང་སྦེ་འབདཝ་ད་ལུ་ཁོ་གིས་སྙན་ཆ་འདི་ཚུ་བཏངམ་ད་ལུ་མི་འདི་ཚུ་ཏེ་སྙན་ཆ་འདི་གོ་ཅི་ར་མིག་ལས་མིག་ཆུ་རང་དབང་མེད་པར་ཤོར་དོ་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ཡུན་མ་རིངམ་ཞིག་ནང་ཏེ་ཁོང་བཞི་ནཱ་ལུ་ཞུ་གེ་སྨོ་ལགས། ཏེ་ཁོང་བཞི་གི་གླུ་གཞས་འདི་འབད་བ་ཅིན་གླུ་ལ་རོལ་ཟེར་མི་ཨིན་མས་ལགས། ཏེ་ག་ར་ཐུགས་སྤྲོ་བའི་སྒོ་ལས་གཟིགས་གནང་ཟེར་ཞུ་ནི། ཤིས་འཛོམས་པའི་དུས་ལུ་རྗེ་བཙུན་འཇམ་པའི་དབྱངས་ཀྱི་སྤྲུལ་པའི་སྐུ་ར་ཨིན། སོང་ཡ་སྐྱིད་སྡུག་ཟེར་བའི་དུས་ལུ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པའི་སྐུ་ར་ཨིན། མི་དབང་གེ་སར་མི་སེར་རྒྱལ་པོ་འབྲུག་ལུ་འཁྲུངས་པའི་འཁྲུངས་སྐར་ལེགས་སོ་སོ། མི་དབང་འཁྲུངས་པའི་དགའ་སྤྲོ་གླུ་ལ་རོལ། མི་དབང་འཁྲུངས་པའི་དགའ་སྤྲོ་གླུ་ལ་རོལ། སོ་ཡ་ནད་ཀྱི་འཇིགས་པ་བྱུང་ཚེ་སངས་རྒྱས་གླིང་གི་བླ་མའི་སྤྲུལ་པའི་སྐུ་ར་ཨིན། སོ་ཡ་མི་སེར་དཀའ་སྡུག་མྱོང་ཚེ་ནོར་ལྷ་ཛམ་བྷ་ལ་ཡི་སྤྲུལ་པའི་སྐུ་ར་ཨིན། མི་དབང་གེ་སར་མི་སེར་རྒྱལ་པོ་འབྲུག་ལུ་འཁྲུངས་པའི་འཁྲུངས་སྐར་ལེགས་སོ་སོ། མི་དབང་འཁྲུངས་པའི་དགའ་སྤྲོ་གླུ་ལ་རོལ། མི་དབང་འཁྲུངས་པའི་དགའ་སྤྲོ་གླུ་ལ་རོལ། ཕྱི་བདེ་བ་སྲུང་བའི་དོན་ལུ་དུས་གསུམ་སྲོལ་བཟང་ངོ་མཚར་ཆེ། ནང་རྒྱལ་ཁབ་བཙན་པའི་ཆེད་དུ་རྒྱལ་སྲུང་སྦྱོང་བརྡར་ཨེ་མ་ཧོ། ས་དགེ་ལེགས་ཕུག་གི་ཁྲོམ་ཆེན་འབྲུག་གི་གོང་དུ་འཕེལ་བའི་ལམ། དཔལ་མི་དབང་རྒྱལ་པོའི་ཐུགས་ལས་འབྲུག་མི་དགའ་བའི་ཐུགས་དགོངས་འཁྲུངས། མི་དབང་གེ་སར་མི་སེར་རྒྱལ་པོ་འབྲུག་ལུ་འཁྲུངས་པའི་འཁྲུངས་སྐར་ལེགས་སོ་སོ། མི་དབང་འཁྲུངས་པའི་དགའ་སྤྲོ་གླུ་ལ་རོལ། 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 ལགས་སོ། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། གླུ་ལ་རོལ་ཟེར་མི་འདི་ཏེ་ང་བཅས་ར་ཆོས་སྐད་ཀྱི་ཚིག་ཅིག་མས་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་འཁྲུངས་པའི་འཁྲུངས་ལུགས་ཀྱི་ལོ་རྒྱུས་དང་མཛད་རྣམ་ཚུ་ག་ར་ཏེ་ང་བལྟ་བ་ཅིན་ཏེ་སློབ་དཔོན་ཞིབ་ཆ་གིས་ཏེ་ད་ནཱ་ལས་མར་གྱི་ང་བཅས་ཀྱི་ད་རེས་ཀྱི་གླུ་འདི་ཏེ་དཔེ་རྒྱན་32པོ་འདི་ཆ་ཚང་ག་ར་བཙུགས་དཔ་བཟུམ་སྦེ་ཏེ་ང་ར་གིས་མཇལ་ཡི་ལགས། ཏེ་ད་ང་བཅས་ར་མཛད་རྣམ་གྱི་ཐོག་ཁ་ལུ་ཏེ་ཁོང་ར་གི་གླུ་ནང་ལུ་གླུ་ཚིག་འདི་ཚུ་འཆར་གཞི་ཅིག་བརྩམས་པའི་སྐབས་སུ་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་རྗེ་བཙུན་འཇམ་པའི་དབྱངས་ཀྱི་ཤེས་རབ་ཀྱི་དངོས་གྲུབ་ཅིག་ཐོབ་ཐོབ་བཟུམ་སྦེ་འདི་གིས་ཏེ་ད་མ་འོངས་པ་གི་ཏེ་ད་མངོན་ཤེས་རེ་གཟིགས་དགོཔ་འདྲཝ་ཅིག་འབད་བ་ཅིན་འདི་གིས་ཏེ་ད་འགྲན་ཟླ་དང་མེད་པའི་གི་ཏེ་ཕྱག་ལཱ་མཛདཔ་མས། སྐྱིད་སྡུག་ཅིག་གཟིགསཔ་འདྲཝ་ཅིག་འབད་བ་ཅིན་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་བཟུམ་ཅིག་སྦེ་མཛདཔ་མས། ནད་ཅིག་བྱུང་བའི་སྐབས་སུ་ལུ་ནད་ཡམས་ཀྱི་འཇིགས་པ་ནང་ལུ་ང་བཅས་ར་སངས་རྒྱས་སྨན་བླ་དངོས་སུ་བྱོན་བྱོནམ་བཟུམ་སྦེ་འདི་གིས་ནམ་ཅིག་ཤརཝ་མས་ཟེར། ཏེ་དཀའ་སྡུག་ཅིག་ཕོག་པའི་སྐབས་སུ་ལུ་ཐ་ན་ང་བཅས་མི་འདི་ལུ་ཡང་དུད་འགྲོ་སེམས་ཅན་ཅིག་ལུ་ཡང་སྐྱིད་སྡུག་གཟིགས་ཐངས་ལུ་བལྟཝ་འདྲཝ་ཅིག་འབད་བ་ཅིན་ཛམ་བྷ་ལའི་གི་ཏེ་ད་རྣམ་སྤྲུལ་ཅིག་མེན་ན་ཟེར་བའི་གི་ཏེ་ཐེ་ཚོམ་རེ་ཆགསཔ་མས་ཟེར། གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ངལ་རངས་ཏོག་ཏོ་སྦེ་གླུ་འདི་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི་ལགས། ད་དོ་རུང་འཕྲོ་མཐུད་དེ་གི་སྦེ་ར་ལས་རིམ་འདི་ཚུ་ང་བཅས་ཀྱིས་ཏེ་ལྕང་གླུ་དང་དེ་ལས་ནཱ་ལས་མར་གཟུངས་གླུ་སྦེ་ཕུལ་བའི་གི་ནམ་དུས་ནང་ལུ་ཏེ་མར་ལས་ལས་རིམ་གཟིགས་མི་འདི་ཚུ་ཡང་ཏེ་དབངམ་ངལ་སི་སི་སྦེ་འགྱོ་དོ་འོང་། ཏེ་ནཱ་ལས་མར་འཁྲབ་སྟེ་གི་སྦེ་ལེའུ་བཀལ་ཏེ་གི་སྦེ་ཕུལཝ་འདྲཝ་ཅིག་འབད་བ་ཅིན་སྤྲོ་བ་ཧེང་སྐལ་འབྱུང་ནི་འོང་། སྤྲོ་བ་འབྱུང་ནི་གི་དོན་ལུ་ང་བཅས་ར་མཐོ་བ་གངས་ཀྱི་རྩེ་ལ་ཟེར་མི་གི་གླུ་གཞས་འདི་རང་ལུ་སྙན་ཆ་དང་རང་ལུ་ཟློས་གར་དང་སྙན་ཆ་སྡེ་ཚན་གྱི་ཁ་ཐུག་ལས་ཕུལ་འོང་ཟེར་ཞུ་ནི་ལགས། འཁྲབ་སྟེགས་གུ་ལུ་བྱོན་གནང་། ལགས། བཀའ་དྲིན་ཆེ་ལགས། མཐོ་བ་ཅིག་གངས་ཀྱི་རྩེ་ལས་ཟེར། ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཁྱད་དུ་འཕགས་པའི་གི་ལམ་སྲོལ་ལེ་ཤ་ཅིག་ཡོད་པའི་གི་གྲས་ལས་སྔོན་བྱོན་རྒྱལ་བ་སྒོམ་ཚུ་གི་ཏེ་བསྟོད་པ་དང་ལགས། དེ་བཟུམ་སྦེ་ར་སྔོན་བྱོན་རྒྱལ་བ་སྒོམ་ཚུ་གི་གསུང་འདི་ཚུ་ཏེ་ང་བཅས་ར་ལེའུ་དང་ཚིག་ཏེ་སྙན་པའི་གི་གདངས་འདི་ཚུ་བརྒྱན་ཏེ་གི་སྦེ་རྒྱལ་ཁབ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་ཁྱད་དུ་འཕགས་པའི་གི་ལམ་སྲོལ་ཁྱད་དུ་འཕགས་པའི་གི་ལུགས་སྲོལ་དེ་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ཏེ་ང་བཅས་ར་མི་དབང་སྐུ་ཡི་འཁྲུངས་སྐར་དང་འབྲེལ་ཏེ་གི་སྦེ་ཏེ་ཨ་ནི་བཟུམ་མའི་གི་གོ་སྐབས་བཟང་པོ་ཏེ་དགའ་བའི་གི་དགའ་ཉམས་དང་གཅིག་ཁར་ལུ་སྨོན་ལམ་བཏབ་པའི་གི་དུས་ཚོད་བཟང་པོ་ཐོབ་སྦེ་འབདཝ་ད་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་གཞན་མི་དང་ང་བཅས་རའི་འབྲུག་རྒྱལ་ཁབ་ཀྱི་གནས་སྟངས་འདི་མ་འདྲཝ་ལས་བརྟེན་ཏེ་གི་སྦེ་ཏེ་མ་འདྲ་བའི་གི་དགའ་ཉམས་འདི་སེམས་ལུ་བྱུང་ཚུགས་པའི་གི་ཏེ་ཚོར་སྣང་ཏེ་སེམས་ལུ་བྱུང་ཚུགས་པའི་གི་གོ་སྐབས་སེམས་ཀྱིས་ལེན་ཚུགས་པའི་གི་ཏེ་གོ་སྐབས་ཅིག་དེ་སྦེ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ལས་རིམ་འདི་ཚུ་གཅིག་ཤུལ་གཉིས་ཤུལ་སྦེ་ཏེ་ཕུལ་བའི་བསྒང་ར་ཡོད། ཏེ་ཕུལ་བའི་གི་ནང་ལས་ཏེ་ད་རིས་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་གཙོ་བོ་ལས་རིམ་ཕུལ་མི་འདི་ཏེ་རང་ལུགས་ཟློས་གར་དང་སྙན་ཆ་སྡེ་ཚན་ཨིན། ད་ལྟོ་ཚུན་ཚོད་ཀྱི་བར་ན་རྒྱལ་ཁབ་ནང་ལུ་ལམ་སྲོལ་གྱི་ཐད་ཁར་ལུ་སྤྲོ་བའི་གི་ལྟདམོ་རྐྱངམ་ཅིག་སྦེ་མེན་པར་ཞིནམ་ལས་ལམ་སྲོལ་འདི་ཚུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་དེ་གི་སྦེ་ནཱ་སློབ་སྦྱོང་ལྟེ་བ་ནང་ཏེ་ལུས། ཐ་ན་རྫོང་ཁག་20ནང་ལས་ཕར་རྫོང་ཁག་གི་ཞབས་ཁྲ་རྐྱབ་ས་ལས་ཕར་སློབ་དཔོན་འདི་ཚུ་བཏང་སྟེ་གི་སྦེ་འབྲུག་པའི་གི་ཞབས་ཁྲ་གི་འཁྲབ་སྟངས་ཨ་ནི་སྦེ་འཁྲབ་དགོ་ཟེར། འབྲུག་པའི་གི་འཆམ་གཅིག་མཚུངས་སྦེ་འོང་དགོཔ་འདྲཝ་ཅིག་འབད་བ་ཅིན་ལེའུ་ཚུ་ཨ་ནི་སྦེ་འགྱོ་དགོ་ཟེར་བསླབ་སྟོན་འབད་དེ་གི་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ཇི་སྲིད་ལམ་སྲོལ་གནས་པའི་རིང་ཇི་སྲིད་རྒྱལ་ཁབ་རང་དབང་བརྟན་ཟེར་རང་དབང་བརྟན་ཚུགས་པའི་གི་གཞི་རྟེན་ངོ་མ་ཅིག་ཨིན་ཟེར་ཞུ་ནི། ད་དེ་དང་གཅིག་ཁར་ལུ་ཏེ་དོ་རུང་ནཱ་ལས་ཕར་ལེའུ་བསྒྱུར་ཏེ་གི་སྦེ་འཁྲབ་ནི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི། དབྱངས་ཅན་ལྷ་མོའི་གི་དངོས་གྲུབ་ཐོབ་སྟེ་ཡོད་པའི་གི་སྐད་ཧིང་ཏ་ལེ་ཤ་ཅིག་ར་ཡོད། དེ་འབདཝ་ལས་བརྟེན་ཏེ་གི་སྦེ་ས་དགའ་བ་འབྲུག་གི་རྒྱལ་ཁབ་ཟེར་མི་གི་ཏེ་གླུ་དབྱངས་འདི་ཏེ་ད་ཕུལ་ནི་ཨིན་པས་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ད་ཅི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཏེ་ད་དུམ་གྲ་ཅིག་དེ་ནང་ལས་རིམ་འདི་ཚུ་སྤེལ་སྤེལ་སྦེ་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་འབདཝ་ད་ལུ་སྙན་ཆ་འདི་ཚུ་ཏེ་ཕྱི་ཁ་གི་སྙན་ཆ་དུམ་གྲ་རེ་བཙུགས་ཏེ་གི་སྦེ་ཊེཀ་ཟེར་སླབ་མས་སྨོ་ལགས། ཨ་ནི་གི་ཐོག་ལས་ཕུལཝ་ཨིན། ད་འབདན་ཏེ་སྙན་ཆ་མཁན་ཚུ་ཡང་ནཱ་བྱོན་སྦེ་འབད་ཞིནམ་ད་ལུ་ད་མཆོད་པ་འདི་ཚུ་མ་བཏུབ་བཏུབ་སྦེ་རྒྱས་ཤིང་རྒྱས་སྦེ་ཕུལ་ནི་གི་གྲ་སྒྲིག་ཡོད་ཟེར་ཞུ་ནི། ད་རིས་མི་དབང་མངའ་བདག་རིན་པོ་ཆེ་འཁྲུངས་པའི་གི་དུས་ཚོད་ཁྱད་པར་ཅན་འདི་ལུ་ས་དགའ་བ་འབྲུག་གི་རྒྱལ་ཁབ་ཨིན་ཟེར་ག་དེམ་ཅིག་དགའ་ག་དེམ་ཅིག་སྐྱིད། དེ་འབདཝ་ད་ལུ་མཆོད་པའི་གི་ནང་ལས་རབ་འདི་ར་རབ་འབྲུག་པའི་མཆོད་པ་ཟེར་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་སྒྲུབ་ནི་འདི་ཨིན་པས་ཟེར་ཞུ་ནི། ད་རིས་ང་བཅས་ལམ་སྲོལ་གྱི་ལས་རིམ་འདི་ཚུ་ཕུལ་བའི་འབདཝ་ད་ལུ་ག་ར་གིས་དེ་དང་གཅིག་ཁར་ལུ་དགའ་ཚོར་བསྐྱེད་སྨོན་ལམ་གཅིག་ཁར་བཏབ་འདྲཝ་ཅིག་འབད་བ་ཅིན་ ཐུགས་ཀྱི་དགོངས་བཞེད་སྒྲུབ་ནི་གི་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་རབ་སྒྲུབ་པའི་མཆོད་པ་འདི་སྒྲུབ་ཚུགས་པའི་གི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་དགའ་བའི་རྒྱལ་ཁབ་ནང་ལུ་དགའ་བའི་ཉིནམ་འདི་ལུ་ས་དགའ་བ་འབྲུག་གི་རྒྱལ་ཁབ་འདི་གཟིགས་གནང་གསན་གནང་ད། བཀའ་དྲིན་ཆེ་ལགས། རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་ཁ་ཐུག་ལས་ཏེ་ང་བཅས་ར་ས་དགའ་བ་འབྲུག་གི་རྒྱལ་ཁབ་ཟེར་ཏེ་ང་བཅས་ར་གི་རྒྱལ་ཁབ་འདི་ཧི་མ་ལ་ཡའི་རི་རྒྱུད་ཀྱི་ལྟེ་བ་ ཏེ་ཨོ་རྒྱན་གུ་རུ་རིན་པོ་ཆེ་གི་སྦས་གནས་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཏེ་བྱིན་གྱིས་བརླབས་གནང་བའི་གི་གནས་རིམ་པ་བཞིན་དུ་ང་བཅས་ར་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འདི་ཚུ་གི་མངའ་འོག་ལུ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ད་ཨ་ནེམ་ཅིག་ཡོད་ཟེར་བའི་གི་ཏེ་ད་ང་བཅས་ར་ད་རིས་རང་ལུགས་ཟློས་གར་དང་གཉེན་ཆས་སྡེ་ཚན་གྱི་ཁ་ཐུག་ལས་ཏེ་ནཱ་ལས་མར་གཉེན་ཆས་འདི་ཚུ་ཤིང་དང་རུབ་ཀྱི་བཟུམ་སྦེ་གི་ཨེ་མ་ད་ད་ཟེར་འགྱོ་སྟེ་འགྱོ་སྟེ་གི་སྦེ་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ད་དོ་རུང་ཡང་ང་བཅས་ཀྱི་ལས་རིམ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ཁབ་ནང་ལུ་བཞུགས་པའི་གི་ནམ་དུས་ནང་ལུ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཚངས་པ་ལྷ་ཡི་གི་སྲསམོ་འདི་ཚུ་ཡང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་གཡུས་འདི་ཚུ་ལུ་ཏེ་བལྟ་སྟེ་གི་སྦེ་འགྱིམ་སྟེ་གི་སྦེ་འོང་མི་ཨིན་ཟེར། ད་ཨ་ནི་གི་གླུ་འདི་ཏེ་ནཱ་ལས་མར་དོ་རུང་ཡང་ང་བཅས་ར་ཏེ་གཉེན་ཆས་འདི་ཚུ་ཏེ་ཤིང་དང་རུབ་ཀྱི་བཟུམ་སྦེ་ཏེ་སྐྱིད་ནི་གི་ལོ་རྒྱུས་ཅིག་འོང་ནི་མས། ཏེ་ག་ར་ནཱ་ལུ་བྱོན་དེས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལས་རིམ་གཟིགས་མི་འདི་ཚུ་ཡང་ད་རིས་ང་བཅས་ཀྱིས་ནཱ་ལས་མར་དངོས་མཐོང་གི་ལས་རིམ་ཕུལ་འབདཝ་ད་ལུ་ཏེ་སྤྲོ་བ་འདི་ཚུ་མ་བཏུབ་བཏུབ་སྦེ་བྱུང་དོ་འོང་མནོ་བའི་གི་རེ་བ་ཡོད། ང་བཅས་ནཱ་ཏེ་ད་རྒྱང་བསྒྲགས་ཁང་ནང་ལུ་ཡང་ལས་རིམ་གཟིགས་མི་འདི་ཚུ་གནམ་མེད་ས་མེད་ཏེ་དགའ་ཁ་ལུ་མ་ཤོང་དབུགས་ཆད་མ་ཤོང་སྦེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ད་ལྟོ་བུ་མོ་མི་ཡུལ་འགྲིམ་པ་ཟེར་མི་འདི་དེམ་ཅིག་སྦེ་སྤྱན་འབུལ་འབད་ཚར་ཡི། ད་ལྟདམོ་གཟིགས་མི་ཡོངས་ག་ར་ཐུགས་དགྱེས་དགོངས་མནོ་བའི་གི་རེ་བ་ཡོད་ལགས། ད་འདི་དང་གཅིག་ཁར་ལུ་ལས་རིམ་ཤུལ་མ་གི་འདི་འབད་བ་ཅིན་ཚེ་རིང་ཨ་ཅེ་ལི་ལ་ཟེར་མི་འདི་དོ་རུང་ཡང་རང་ལུགས་ཟློས་གར་དང་སྙན་ཆ་གི་སྡེ་ཚན་ཁ་ཐུག་ལས་ཕུལ་གནང་འོང་ཟེར་ཏེ་ར་ཞུ་གནང་ལགས། ལགས། ད་རིས་ང་བཅས་ར་སྐུ་ཡི་གི་འཁྲུངས་སྐར་འདི་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་འགོ་འདྲེན་འཐབ། འགོ་འདྲེན་འཐབ་པ་མ་ཚད་དེ་ནང་ལུ་ཏེ་ད་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་ཁ་ཐུག་ལས་ཏེ་བཅའ་མར་གཏོགས་ཏེ་གི་སྦེ་དགའ་བའི་དགའ་སྟོན་འདི་དང་གཅིག་ཁར་ལུ་དད་པའི་གི་སྨོན་ལམ་ཅིག་སྦེ་ཏེ་ཕུལ་དོ་ཟེར་ཞུ་ནི། ཏེ་ཕུལཝ་ལས་བརྟེན་ཏེ་གི་སྦེ་ང་བཅས་ར་ལས་རིམ་གཟིགས་མི་ཡོངས་ཀྱི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་འདི་དགའ་བའི་གི་ལྟདམོ་ཅིག་སྤྲོ་བའི་གི་ལྟདམོ་ཅིག་སྦེ་མེན་པར་ཞིན་ན་ལུ་ཨ་ནི་མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ང་བཅས་རའི་འབྲུག་རྒྱལ་ཁབ་འདི་དགའ་བའི་དགའ་ཉམས་འདི་ཏེ་སེམས་ལུ་དྲན་ཏེ་གི་སྦེ་ག་ར་སྨོན་ལམ་གཅིག་ཁར་བཏབ་སྟེ་གཅིག་གསུང་གཅིག་ཁར་ཞུ་དོ་འོང་ཟེར་མནོ་བའི་གི་ཏེ་རེ་བ་ཡོད་ཟེར་ཞུ་ནི། ད་ད་རིས་ཏེ་ང་བཅས་ལས་རིམ་ཚུ་ཨ་ནེ་སྦེ་གཅིག་ཤུལ་གཉིས་ཤུལ་སྦེ་ཕུལ་བའི་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ག་ཅི་ར་འབད་དེ་འབད་ཟེར་ཞུ་རུང་གླུ་དང་གཞས་ཀྱི་དགའ་སྟོན་འདི་ཏེ་མེད་ཐབས་མེདཔ་ཅིག་སྦེ་ཏེ་འདི་ཡོདཔ་འདྲཝ་ཅིག་འབད་བ་ཅིན་སྤྲོ་བ་ཅིག་ཡོདཔ་སྦེ་ཏེ་ཨ་ནི་ཅིག་སྦེ་ངོས་འཛིན་འབད་དེ་གི་སྦེ་ཡོད། སྔོན་བྱོན་རྒྱལ་བ་གོང་མའི་གི་གསུང་འབུམ་ནང་ལས་འབད་དེ་འབད་ཟེར་ཞུ་རུང་ཞབས་ཁྲ་འདི་ཡོད་ས་ལུ་བདེ་བ་ཡོད་ཟེར་དགའ་བ་ཡོད་ཟེར་གསུངས་ཏེ་གི་སྦེ་འདུག། ད་ཨ་ནི་བདེ་བ་དང་སྐྱིད་པ་འདི་ཞབས་ཁྲ་གི་སྒྲ་ཡོདཔ་འདྲཝ་ཅིག་འབད་བ་ཅིན་དགའ་བ་འདུག་སྐྱིད་པ་འདུག། ག་ཅི་སྦེ་ཟེར་བ་ཅིན་སྡུག་བསྔལ་ཡོད་ས་ཞབས་ཁྲ་མི་འཐེན་པས་སྨོ་ཤིག་ལགས། ཨ་ནི་སྦེ་འབདཝ་ད་ང་བཅས་ར་འབྲུག་རྒྱལ་ཁབ་འདི་ཨ་ནི་ཞབས་ཁྲ་འཐེནམ་ཙམ་ཅིག་གིས་ནི་དགའ་བའི་གི་ས་གོ་ཅིག་ཨིན་ཟེར་མི་འདི་ཏེ་སླབ་ཚུགས་པའི་གི་གོ་སྐབས་འདུག། དེ་འབདཝ་ལས་བརྟེན་ཏེ་གི་སྦེ་དགའ་བའི་ས་གོ་ཨིན་ཟེར་བའི་གི་ངོམ་འདི་གཞན་ལུ་བསྟན་བརྩི་སྲུང་འདི་ནང་ན་ཞུ་ནི་གི་དོན་ལུ་ཚེ་རིང་ཨ་ཅག་ལུ་ལ་འདི་གསན་གཟིགས་ཤིག་ལགས། ཚེ་ ལགས་སོ། བཀའ་དྲིན་ཆེ་ལགས། ད་ཚེ་རིང་ཨ་ཅག་ལུ་ལགས་ཟེར་བུམོ་གི་ལུས་ལུ་ག་ཅི་ཏེ་གྱོན་ཏེ་གི་སྦེ་ཡོད་ག། དེ་དང་འབྲེལ་བའི་གི་བཤད་པ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན། ཏེ་དགའ་བའི་གི་གླུ་སྐྱིད་པའི་གི་མཆོད་པ་ཅིག་སྦེ་ཏེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་ཕུལ་བའི་འབདཝ་ད་ལུ་ཏེ་ང་བཅས་ར་ཏེ་ད་རིས་ཀྱི་ཏེ་དུས་ཚོད་ཁྱད་པར་ཅན་འདི་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་ཡི་འཁྲུངས་སྐར་ཨིནམ་ལས་བརྟེན་ཏེ་གི་སྦེ་ཏེ་དད་པའི་གི་སྨོན་ལམ་བཏབ། གུས་འདུད་ཞུ། དེ་བཟུམ་སྦེ་ར་ཏེ་བཀའ་སློབ་གསེར་གྱི་ཐིགས་པ་འདི་ཚུ་སེམས་ལུ་དྲན་ཏེ་གི་སྦེ་རྒྱལ་ཁབ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ཏེ་ག་ཅི་ར་ཡོད་དེ་འབད་ཟེར་བཅུག་རུང་འགྲུབ་བཅུག་ཟེར་བའི་གི་ཏེ་སྨོན་ལམ་བཟང་པོ་འདི་ཏེ་ང་བཅས་ར་ག་ར་གཅིག་ཁར་སྦེ་བཏབ་པའི་གི་གོ་སྐབས་ཅིག་ཏེ་ལེན་ཏེ་གི་སྦེ་ཡོད། ལེན་ཚུགས་པའི་གི་གོ་སྐབས་སྦེ་ཏེ་ཤར་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ང་བཅས་ལས་རིམ་ཚུ་ཡང་ཏེ་གཅིག་ཤུལ་གཉིས་ཤུལ་སྦེ་ར་གཅིག་བ་གཅིག་སྤྲོ་ཏེ་གཅིག་བ་གཅིག་མཆོད་པའི་ནང་ལས་མཆོད་པ་བླ་ན་མེདཔ་ཅིག་སྦེ་ར་ཏེ་ཕུལ་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ནཱ་ལས་ཏེ་ལས་རིམ་གྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དོ་རུང་འཕྲོ་མཐུད་དེ་ར་ཏེ་ང་བཅས་ཞབས་ཁྲ་འདི་ཚུ་ད་གཅིག་བ་གཅིག་སྤྲོ་གཅིག་བ་གཅིག་དགའ་ཏོག་ཏོ་སྦེ་ཡོད་ཟེར་ཞུ་ནི། ད་ནཱ་ལས་ཕར་ཏེ་རྟ་ཕོའི་མགུ་ཏོ་ཚེ་དབང་བུམ་པ་འདྲ་དོ་ཟེརཝ་མས་ལགས། ཚེ་དབང་བུམ་པ་འདྲཝ་འདྲཝ་ཅིག་འབད་བ་ཅིན་ཚེ་དབང་བུམ་པ་འདི་ཏེ་ཚེ་ཡི་གི་དངོས་གྲུབ་འབྱུང་སའི་གི་གནས་ཅིག་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ད་རིས་ཏེ་མི་དབང་མངའ་བདག་རིན་པོ་ཆེ་གི་སྐུ་ཡི་འཁྲུངས་སྐར་འདི་ལུ་ཏེ་ཨ་ནི་བཟུམ་མའི་གི་སྨོན་ལམ་བཏབ་ལས་བརྟེན་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཏེ་སྐུ་ཚེ་རིང་མཛད་པ་དང་འཕྲིན་ལས་དར་ཞིང་རྒྱས་པའི་ཏེ་རེ་སྨོན་ཏེ་གཅིག་ཁར་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས། ད་ག་ར་གིས་ཏེ་སྨོན་ལམ་འདི་གཅིག་ཁར་བཏབ་སྦེ་འབདཝ་ད་འབྲུག་རྒྱལ་ཁབ་ནང་ལུ་དགའ་བའི་ལོ་རྒྱུས་སླབ་སྟེ་གི་སྦེ་ཏེ་སྨོན་ལམ་ཡང་ཏེ་ཞབས་ཁྲ་དང་གཅིག་ཁར་དགའ་བའི་གླུ་ལེན་ཏེ་གི་སྦེ་བཏབ་ཚུགས་པའི་གི་གོ་སྐབས་འདུག། ཏེ་ག་ར་གིས་མཆོད་པ་འདི་བཞེས་གནང་སྨོན་ལམ་བཏབ་གནང་ལགས། སོ་ལགས། ང་བཅས་ར་འཇིག་རྟེན་པའི་སླབ་སྲོལ་ལས་ཡང་བླམ་རེ་ལུ་ཆོས་ལུགས་རེ་དང་ལུང་པ་རེ་ལུ་ལུགས་སྲོལ་རེ་ཟེར་སླབ་སྲོལ་ཡོད་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ལུ་རང་རང་སོ་གི་ད་ལུང་པའི་ངག་ཤེས་དང་ཏེ་སྲོལ་མ་འདྲཝ་ཚུ་གིས་ཏེ་ད་ལུང་པའི་ངག་ཤེས་དང་ཏེ་སྲོལ་མ་འདྲཝ་ཚུ་གིས་སྦེ་ཏེ་ང་བཅས་ར་གི་ལུང་ཕྱོགས་ཁ་ལས་ཕར་ལུ་ཞབས་ཁྲ་དང་ཏེ་གླུ་དང་གར་གྱི་རིགས་འདི་ཚུ་ཡང་མ་འདྲཝ་ལེ་ཤ་ཅིག་ར་དར་ཁྱབ་འགྱོ་སྟེ་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་རྟ་ཕོའི་མགུ་ཏོ་ཚེ་དབང་འབུམ་པ་འདྲ་ཟེར་མི་གི་གླུ་གཞས་ཨིན་མས་ལགས། ད་ང་བཟུམ་འབད་བ་ཅིན་ཨ་ནི་གླུ་གཞས་འདི་ད་རིས་འགོ་དང་པ་མཐོང་ཡི་ཟེར་ཞུ་ནི་ལགས། ལེའུ་འཁྲབ་ས་ཡང་། ཏེ་གླུ་གཞས་ཀྱི་ཚིག་འདི་འབད་རུང་ཏེ་ད་རིས་འགོ་དང་པ་ཏེ་ཉན་མི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་རྒྱལ་ཁབ་ཅིག་ཨིན་ཟེར་མི་འདི་མ་བདེནམ་ཅིག་ག་ནི་ཡང་མིན་ནུག་ཟེར་མནོ་བསམ་ཐེབས་ཅིག་ར་བཏང་དགོཔ་བྱུང་ཡི་ཟེར་ཞུ་ནི་ལགས། ལགས་ལགས། ད་ལས་རིམ་འཕྲོ་མཐུད་ནང་ལུ་འབད་བ་ཅིན་ལོ་50་ཟེར་མི་ཅིག་མས་ལགས། ཞབས་ཁྲ་གི་མིང་འདི་འབད་བ་ཅིན་ལོ་50་ཟེར་མི་ཨིན་མས་ལགས། ལོ་50་ཨིན་ན་ལོ་60་ཨིན་ན་ལོ་70་ཨིན་ན་ཏེ་ད་མ་ཏེ་ད་གླུ་གཞས་འདི་ཕུལཝ་ད་ལུ་ཏེ་ག་ར་གིས་ལེགས་ཤོམ་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ལྟོ་ཁྱོད་ཀྱི་སྦོ་ལོགས་ལྟཝ་ད་ང་སྡོད་འོང་། ལོ་50་རྒྱབ་ལས་ད་རུང་ང་ར་སྡོད་འོང་། ད་ལྟོ་ཅ་ནག་འབདཝ་ད་ང་ཁྱོད་ར་དགོ། ཤུལ་མ་ཅ་སྐབས་འགྱོ་རུང་ཁྱོད་ར་དགོ། སྤྲོ་བ་སྟོན་དགོ་སྟོན་ཚེ་ང་གཉེན་དམ་ཆོས་ད་ལྟོ་ར་ལྟོ་དགོ་པས། སྤྲོ་བ་སྟོན་དགོ་སྟོན་ཚེ་ང་རྟེན་འབྲེལ་ཆོས་དང་རྩི་ནི་གཟའ་སྐར་བལྟ་དགོ་པས། ད་ལྟོ་ཁྱོད་ཀྱི་སྦོ་ལོགས་ལྟཝ་ད་ང་སྡོད་འོང་། ལོ་50་རྒྱབ་ལས་ད་རུང་ང་ར་སྡོད་འོང་། ལོ་50་རྒྱབ་ལས་ད་རུང་ང་ར་སྡོད་འོང་། སྒོ་ཅུང་ཕྱེ་སྟེ་ལྟཝ་ད་ཁྱོད་འོང་པའི་རེ་ཆེ་གེ། ཁྱོད་འོང་ས་མཐོངམ་ད་ལུ་སྒོ་ཅུང་བསྡམ། དགུ་བཅུ་དམ་པ་ཁྱེད་མི་ཆུ་ཨེ་ཁུ་བབས་ཏེ་གི་ང་བྱེ་བ་ཐོན་འོང་ཟེར་ང་གིས་ཤེས། སྤྲོ་བ་སྟོན་དགོཔ་སྟོན་ཚར་ཡི། ང་གཉེན་དམ་ཆོས་ད་ལྟོ་ར་ལྟོ་དགོ་པས། སྤྲོ་བ་སྟོན་དགོཔ་སྟོན་ཚར་ཡི། ང་རྟེན་འབྲེལ་ཆོས་དང་ཚེ་ནི་གཟའ་སྐར་བལྟ་དགོ་པས། ད་ལྟོ་ཆོས་ཀྱི་སྦོ་ལོ་ལྟཝ་ད་ང་སྡོད་འོང་། ལོ་50རྒྱབ་ལས་ད་རུང་ང་ར་སྡོད་འོང་། ལོ་50རྒྱབ་ལས་ད་རུང་ང་ར་སྡོད་འོང་། ལགས་སོ། བཀའ་དྲིན་ཆེ་ལགས། ཨོ་རྒྱན་རྡོ་རྗེ་གི་ཁ་ཐུག་ལས་ལོ་50ཟེར་མི་འདི་གླུ་གཞས་འདི་ཏེ་མ་བཏུབ་བཏུབ་སྦེ་ཕུལ་ཡི་ཟེར་ཞུ་ནི། ད་ལྟོ་ཁྱོད་ཚར་ཅིག་བལྟ་ཤིག་ཟེར་མས། ཁྱོད་སྦོ་ལོགས་ཁར་ག་ཡོད། ང་ཡོད་ཟེར། ལོ་50རྒྱབ་ལས་ཚར་ཅིག་བལྟ་ཤིག། ད་རུང་ག་སྡོད་འོང་ཟེརཝ་ད་ང་སྡོད་འོང་ཟེར། འགྱུར་བ་མེད་པའི་ལོ་རྒྱུས་ཅིག་མས་སྨོ་ལགས། ད་ལྟོ་འབྲུག་རྒྱལ་ཁབ་འདི་ཚར་ཅིག་བལྟ་ཤིག་ལགས། ག་ནི་བ་དགའ་ཏོག་ཏོ་ཡོད། ག་ནི་བ་སྐྱིད་ཏོང་ཏོ་ཡོད། ནཱ་ལས་ཕར་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ལོ་50ཟེར་ཚད་མེན་པས་ལགས། ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་མནོ་བསམ་བཏང་ཤིག། ང་བཅས་ར་འབྲུག་རྒྱལ་ཁབ་འདི་དགའ་ཏོག་ཏོ་སྡོད་འོང་སྐྱིད་ཏོག་ཏོ་སྦེ་སྡོད་འོང་ཟེར། ག་ཅི་སྦེ་དགའ་དགོ་པས་ན་ག་ཅི་སྦེ་སྐྱིད་དགོ་པས་ན་ཟེར་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་མཆོག་གི་བྱམས་བརྩེ་གི་མངའ་འོག་ལུ་ང་བཅས་མི་སེར་ག་ར་དགའ་ཏོག་ཏོ་སྦེ་སྡོད་ནི་གི་འདས་པའི་གི་ལཱ་ཤུལ་ད་ལྟོ་གི་ཕྱག་ལཱ་མ་འོངས་པའི་གི་འཆར་གཞི་ག་ར་ཏེ་ཕུན་སུམ་ཚོགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ལོ་50འི་རྒྱབ་ལས་ང་བཅས་དགའ་ཏོག་ཏོ་སྦེ་ར་སྡོད་འོང་། ལོ་50འདི་ཕར་བཞག་བསྐལ་པ་ནས་བསྐལ་པའི་བར་དུ་ཡང་ང་བཅས་ག་ར་དགའ་ཏོག་ཏོ་སྦེ་སྡོད་འོང་། ཁྱོད་དགའ་ཏོག་ཏོ་སྦེ་ར་སྡོད་འོང་གོ། དགའ་ཏོག་ཏོ་སྦེ་ར་སྡོད་འོང་། ད་དགའ་ཏོག་ཏོ་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ལས་རིམ་འདི་ཚུ་ཡང་གཅིག་ཤུལ་གཉིས་ཤུལ་སྦེ་ཏེ་འོག་ཁང་ནང་ལས་ལུས་ཤར་ཏེ་བཅར་དགོ་པས། གཅིག་ད་ནི་འབདཝ་ད་ལུ་ གཅིག་མ་རྫོགསཔ་ལས་གཅིག། གཅིག། གཅིག་མ་རྫོགསཔ་ལས་གཅིག། གཅིག་མ་རྫོགསཔ་ལས་གཉིས། གཅིག་མ་རྫོགསཔ་ལས། ད་ནི་འབདཝ་ད་ལུ་ང་བཅས་ར་གི་སེང་གེ་བཏེགས་པའི་གི་ཁྲི་འདི་ལུ་ཏེ་རྣམ་སྤྲུལ་ཟེར་རུང་འདྲ། ཏེ་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ། ཏེ་ཐུགས་ལུ་སྙིང་རྗེ་ཆེན་པོ་ཡོད་པའི་གི་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ཕྱག་ལཱ་འདི་ཚུ་ཡར་ལས་ང་བཅས་ར་གི་ཏེ་ད་སྐར་མ་སྨིན་དྲུག་བཟུམ་སྦེ་ཤར་བའི་གི་དཔེ་བཟུམ་སྦེ་ཏེ་ང་བཅས་ཀྱི་ད་རེས་ཀྱི་གླུ་བརྟུལ་ཞུགས་ཀྱི་ལས་རིམ་འདི་འབདཝ་འདྲཝ་ཅིག་འབད་བ་ཅིན་གནམ་ལ་ཚེས་པའི་སྐར་མ་ཟེར། མི་ལུ་ཟད་པའི་ གནམ་ལས་ཤར་བའི་སྐར་མ། གོ་མ་ཁྲིད། གནམ་ལས་ཤར་བའི་སྐར་མ། མི་ལུ་ཟད་པའི་ག་ཅི་སྨོ་ལགས། མི་ལུ་མཛེས་པའི་སྐར་མ། སྐར་མ། དུས་མཉམ་འཆར་བའི་ཆེད་དུ་ཟེར། ཨ་ནི་ལས་རིམ་འདི་ཕུལ་འོང་ཟེར། མི་ལ་མཛེས་པ་སྐར་མ་སྨིན་དྲུག་ལས་ཟེར་མས། དུས་མཉམ་འཆར་བ་ཏེ་ཁྲི་གདུགས་ཉིམ་འདི་འཆར་ཟེར། ལྟ་བ་ཅིན་ཕྱི་ཁ་ལས་ལྟ་བ་ཅིན་མི་ག་ར་གིས་ང་བཅས་ར་འབྲུག་པའི་མི་སེར་ག་ར་དགའ་ཏོག་ཏོ་སྦེ་མཐོང་མི་འདི་སྨོ་ཤིག། དེ་འབདཝ་ད་དུས་མཉམ་འཆར་ཡི་འདི་ཁྲི་གདུགས་ཉིམ་འཆར་དོ་བཟུམ་སྦེ་བཀའ་དྲིན་འདི་ག་ཆེ་སྨོ། མི་དབང་མངའ་བདག་རིན་པོ་ཆེ་ཆེ་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་འཁྲུངས་སྐར་དགའ་བའི་གི་ཉིནམ་ལུ་ད་ཚར་གཅིག་ད་ཅི་གླུ་ལ་རོལ་ཟེར་ནུག། ད་རེས་ཚར་གཅིག་གླུ་ལ་རོལ་ཟེར་གནམ་ལས་ཤར་བའི་སྐར་མ་འདི། ལགས་བཀའ་དྲིན་ཆེ་ལགས། ད་རིས་ཀྱི་ཏེ་ལས་རིམ་འདི་ཚུ་ཏེ་གཅིག་ཤུལ་གཉིས་ཤུལ་སྦེ་ཏེ་རྒྱུད་སྟོད་ཀྱི་གླུ་དབྱངས་དགའ་བའི་གི་མཆོད་པ་ཅིག་སྦེ་ཏེ་ད་ནཱ་ལས་ལེའུ་མཇུག་མི་ཚུ་གི་ཁ་ཐུག་ལས་ཏེ་ག་ནི་བ་ཏེ་ཕྱུག་ཕྱུག་ཏན་ཏན་སྦེ་ལེའུ་མཇུག། སྙན་ཆ་དཀྲོག་མི་ཚུ་གི་ཁ་ཐུག་ལས་ག་ནི་བ་ཧན་པའི་གི་སྙན་ཆ་འདི་ཚུ་ཏེ་ད་ཡོདཔ་ཅིག་ཏེ་དངོས་གྲུབ་ལག་པར་ཐོབ་ཐོབ་བཟུམ་མའི་གི་ཉམས་འབད་ཞིནམ་ད་ལུ་ག་ནི་བ་ཧན་ཏོང་ཏོ་སྦེ་དཀྲོག། དེ་བཟུམ་སྦེ་ར་ཏེ་ད་སྐད་འཐེན་མི་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ག་ནི་བ་ཏེ་དགའ་བའི་གི་གླུ་དབྱངས་ག་ནི་བ་ཧན་པའི་གི་གདངས་དབྱངས་འདི་ཚུ་ཏེ་ཕུན་སུམ་ཚོགས་ཏོག་ཏོ་སྦེ་འཐེན་སྦེ་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་ཏེ་ཆོས་རྒྱལ་དང་པ་སྐུ་འཁྲུངས་པའི་གི་འཁྲུངས་སྟོན་གླུ་ཡི་དགའ་སྟོན་འདི་གླུ་ཡི་དགའ་སྟོན་ངོ་མ་ཅིག་སྦེ་ཏེ་བྱུང་ཚུགས་ཏེ་གི་སྦེ་ཡོད་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་བསོད་ནམས་ཁྱོད་ཁ་ཐུག་ལས་ཅིག་སླབ་ད། ལགས་ལགས། ད་རྒན་པོ་ཀླུ་སྒྲུབ་ཀྱིས་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ལགས། ལུགས་སྲོལ་སྙིང་པོ་སྲོག་བཞིན་དུ། གཅེས་ཤིང་གོང་འཕེལ་མ་བཏང་ན། རྩ་བ་རུས་པའི་སྡོང་པོ་བཞིན། མི་འདོད་བཞིན་དུ་འགྱེལ་བར་འགྱུར་ཟེར་ཨ་ནི་སྦེ་གསུངས་བཞག་སྟེ་སྦེ་འདུག་ཟེར་ཞུ་ནི་ལགས། གི་ནི་མནོ་བསམ་ཡོད་རེ་གི་དོ་མེད་དེ་སྨོ། ང་བཅས་ར་གི་མི་འདོད་བཞིན་དུ་འགྱེལ་བར་འགྱུར་ཟེར། ཨིན་མས་ལགས། ད་ང་བཅས་ར་གི་ནི་བཟུམ་མའི་གི་ལམ་སྲོལ་འདི་ཚུ་ཏེ་ད་ལྟོ་གོ་དང་གོ་ལས་ར་ཏེ་བདག་འཛིན་འཐབ་མ་བཞགཔ་འདྲཝ་ཅིག་འབད་བ་ཅིན་ཏེ་དུས་ནམ་ཅིག་གི་ཚེ་ཡལ་ནི་གི་ཉེན་ཁ་སྦོམ་ཡོད་ཟེར་ཨ་ནེ་སྦེ་གསུངས་བཞག་སྟེ་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ད་རིས་རང་ལུགས་ཟློས་གར་དང་ སྙན་ཆ་སྡེ་ཚན། སྙན་ཆ་སྡེ་ཚན་གྱིས་སྦེ་ས་གནས་ཐེམ་ཐེ་ཁ་ལས་ཕར་ལགས། སྒར་ཁ་གི་ཁུག་ལས་ཕར་ལགས། ང་བཅས་ར་འབྲུག་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་ཞབས་ཁྲ་འདི་སྒང་ལས་གནམ་མེད་ས་མེད་ཡོངས་གྲགས་ཡོད་དེ་འབད་ས་ཅི་རུང་ཏེ་ད་རིས་ནངས་པ་ང་བཅས་ར་རྒྱལ་ཁབ་ཡར་རྒྱས་གོང་འཕེལ་གྱི་འགྱུར་བ་ལས་བརྟེན་ཏེ་གིས་སྦེ་ཏེ་ད་ཨ་ནི་བཟུམ་མའི་ཞབས་ཁྲ་ཉམས་འགྱོ་སྟེ་ཡོད་མི་འདི་ཚུ་ག་ར་ཏེ་ཁོང་གིས་ཞིབ་འཚོལ་མཐིལ་ཕྱིན་སྦེ་ཞབས་ཁྲ་གི་ཚིག་འདི་ཚུ་འབད་དེ་འབད་ས་ཅི་རུང་ཞིབ་འཚོལ་འབད། ཏེ་དེ་བཟུམ་སྦེ་ཞབས་ཁྲ་གི་ལེའུ་འདི་ཚུ་འབད་དེ་འབད་ས་ཅི་རུང་དང་ཕུ་ག་དེ་སྦེ་རྐྱབ་སྲོལ་ཡོདཔ་ཨིན་ན་ཨ་ནི་བཟུམ་ཅོག་ར་འཐདཔ་སྦེ་ཁོང་གིས་དཔེ་བླངས་ཏེ་ལྷབ་སྟེ་གིས་སྦེ་ཏེ་ད་རེས་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་གྱི་སྐུ་མདུན་ལུ་ཨ་ནེ་སྦེ་སྤྱན་འབུལ་ཕུལ་སྦེ་འབདཝ་ད་ལུ་གནམ་མེད་ས་མེད་ཀྱི་ངལ་རངས་དང་ཡིད་ཆེས་སྦོམ་སྦེ་ར་ཏེ་བྱུང་མས་ཟེར་ཞུ་ནི་ཨིན་ལགས། ཏེ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་རྒྱལ་ཁབ་ཀྱི་རང་དབང་རང་བཙན་འདི་ལམ་སྲོལ་འདི་ཨ་ནེམ་ཅིག་ཁག་ཆེཝ་འདྲཝ་ཅིག་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་འདི་བརྩི་སྲུང་ཞུ་ཡི་གི་ནམ་དུས་འདི་ལུ་ཨ་ནི་བཟུམ་སྦེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་རྒྱལ་ཁབ་འདི་རང་བཙན་བརྟན་ནི་ཨིན་པས། མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་འདི་རྒྱལ་ཁབ་རང་དབང་རང་བཙན་ཡུན་དུ་གནས་ནི་འདི་ཨིན་མས་ཟེར་ཞུ་ནི། ད་འབདན་ཁམས་པ་རྒྱ་ཤོག་བཀའ་བཅུ་དགའ་བ་ལགས་ན་ཚ་ཏ་ད་རབ་གསལ་གསེར་གྱི་ཀོ་ཏྲ་སྐྱིད་པ་ལགས་ཟེར་མས། ཨིན་མས་ཨིན་མས་ལགས། ཁམས་པ་རྒྱ་ཤོག་བཀའ་བཅུ་ཟེར་མི་མ་པ་གླུ་གཞས་ཀྱི་མིང་འདི་གནམ་མེད་ས་མེད་ཀྱི་ཏེ་ད་སྤྲོ་བ་ཆེ་ཆེ་ར་འདྲཝ་ཅིག་འདུག་མས་ལགས། ཨ་ཙི་རེ་ང་ལུ་བལྟ་ཟེར། ལགས་ལགས། ཏེ་ད་ཁམས་པ་རྒྱ་ཤོག་བཀའ་བཅུ་ཟེར་མི་འདི་གཟིགས་གནང་ཟེར་ཞུ་ནི། ལགས། དེ་གི་ནང་དུ་སུ་དང་སུ་མི་བཞུགས་ལོ། གླུ་མཇུག་སླབ་གེ། ཡ་ཨིན་ན། དེ་གི་ནང་དུ་དབང་ཆེན་དཔོན་པོ་བཞུགས་ཟེར་མས་ཏེ། དཔོན་པོའི་བཀའ་ཅིག་གསུང་ཅིག་སྒྲུབ་ན་སྒྲུབ་འདྲཝ་ཅིག་འབད་བ་ཅིན་ཏེ་དེ་ནང་སྒྲུབ་ནི་མས་ཟེར་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་འདི་ཁམས་པ་རྒྱ་ཤོག་བཀའ་བཅུ་བཅུ་དྲུག་བཞགཔ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ཀྱི་ནང་དུ་མི་དབང་མངའ་བདག་རིན་པོ་ཆེ་གིས་བཞུགས་ཏེ་གིས་སྦེ་སྐུའི་འཁྲུངས་སྐར་གྱི་ཉིནམ་འདི་ལུ་གསུང་ཇི་བཞིན་སྒྲུབ་པའི་གི་སྨོན་ལམ་དམ་བཅའ་ཕུལ་གེ་ཟེར་ཞུ་ནི། ཁམས་པ་རྒྱ་ཤོག་བཀའ་བཅུ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ཀྱི་ནཱ་ལས་མར་གྱི་ང་བཅས་ཀྱི་ལས་རིམ་འདི་ཕུལ་འབདཝ་ད་ལུ་ཏེ་ད་དུས་ནམ་ར་འབད་རུང་ང་བཅས་ར་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་ཁ་ཐུག་ལས་ལས་རིམ་ག་ཅི་ནང་འབད་དེ་འབད་ཞུ་རུང་ང་བཅས་ར་བཅའ་མར་གཏོགས་འབྲེལ་གཏོགས་མཛད་དེ་གིས་སྦེ་གླུ་གཞས་འདི་ཚུ་དགའ་ཏོག་ཏོ་སྐྱིད་ཏོག་ཏོ་འབྲུག་མི་ཡོངས་ཀྱི་ཐུགས་ལུ་བབ་ཏོག་ཏོ་དང་སྤྱན་ལུ་མཛེས་ཏོག་ཏོ་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་ཕུལ་བ་དང་ཕུལ་བཞིན་དུ་ཡོད་ཟེར་ཞུ་ནི། འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་ལས་མར་ལས་རིམ་འཕྲོ་མཐུད་ནང་ལུ་དོ་རུང་ང་བཅས་ཀྱི་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ཕུལ་ནི་གི་དོན་ལུ་ཏེ་ད་ལྟོ་ཚུན་ཚོད་འབད་རུང་ཅིག་འབད་བ་ཅིན་ང་བཅས་ཀྱི་མང་ཆེ་བ་ཅིག་ཏེ་རང་ལུགས་རིག་གསར་དང་ཏེ་དེ་ལས་འདི་དང་ཆ་རོགས་ཅིག་སྦེ་ར་ཏེ་ང་བཅས་ར་གི་འབོད་སྒྲ་གི་གླུ་གཞས་འདི་ཚུ་ནཱ་ལས་མར་ཕུལ་ཏེ་གིས་ར་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ཕ་རྒསཔ་མ་རྒསཔ་ཏེ་ལོ་ན་ཡོདཔ་ཅིག་80་90་ལྷག་ཡོདཔ་འདྲཝ་ཅིག་འབད་བ་ཅིན་ཨའུ་ད་ནངས་པ་གི་ཞབས་ཁྲ་ཟེར་མི་ཏེ་ཐུགས་ཕམ་མི་རེ་འོང་། ཐུགས་མ་ཕམ་ཟེར་ཞུ་ནི། ཐུགས་དགྱེས་ནི་གི་གླུ་གཞས་ཅིག་ག་ཅི་འདུག་ཟེར་བ་ཅིན་ནཱ་ལས་མར་ང་བཅས་ར་གི་དགོན་པ་རྒྱ་ནག་རྩེ་དུ་ཟེར་མི་གི་གཞུང་སྒྲ་ཅིག་ཏེ་ནཱ་ལས་མར་དོ་རུང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱི་ཁ་ཐུག་ལས་བཅའ་སྒྲིག་རྐྱབ་མི་ཡོད་མི་འདི་འཁྲབ་སྟེགས་གུ་ལས་མར་ཕུལ་འོང་ཟེར་ཞུ་ནི། ལེགས་ཤོམ་སྦེ་གཟིགས་ཏེ་བཀའ་བསྐྱང་གནང་། རྩ་བརྟན་བཟོ་ནི་འདི་ལུ་ག་དེ་དྲག་དྲག་ཕྱག་ཞུ་འོང་ཟེར་ཞུ་ནི། ད་འདི་ང་གིས་བློ་སྟོབས་ཀྱི་ཐོག་ལས་སྦེ་ཞུ་ཚུགས་མི་འདི་ང་བཅས་གཞུང་བཞི་པ་དབུ་བརྙེས་ཏེ་གིས་སྦེ་བདུན་ཕྲག་གསུམ་གྱིས་མ་ལང་སྟེ་ར་འབད་ཟེར་ཅི་རུང་ཨ་ནི་བདུན་ཕྲག་གསུམ་གྱི་ནང་འཁོད་ནང་ལུ་ང་གིས་ཞི་གཡོགཔ་ལེ་ཤ་ཅིག་དང་ཕྱད་ནི་གོ་སྐབས་ཐོབ་ཅི། དཔོན་ཁག་ཚུ་དང་མཇལ་ནི་གོ་སྐབས་ཐོབ་ཅི། ཚོང་པ་ཚུ་སྤྱི་གཡོགཔ་ཚུ་དྲག་ཁག་གསུམ་གྱི་དམག་མི་ཚུ་ཁོང་དང་གཅིག་ཁར་མཇལ་ནི་གི་གོ་སྐབས་ཐོབ། གསུང་གྲོས་གནང་ནི་གི་གོ་སྐབས་ཐོབ། འབདཝ་ད་ལུ་ག་ར་ལུ་ཚ་གྱང་འདུག་ཟེར་ཞུ་ནི། ག་ར་གིས་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་སྟེ་གི་སྦེ་ང་བཅས་རའི་གི་རྒྱལ་ཁབ་སྲ་བརྟན་བཟོ་ནི་གི་ཌི་ཊར་མི་ནེ་ཤཱན་འདུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ནཱ་འདི་སྟབས་མ་བདེཝ་གནམ་མེད་ས་མེད་ར་མི་འབྱུང་ཟེར་ཞུ་ནི། རྒྱལ་ཁབ་འདི་འདི་བཟོ་དགོ་པ་ཅིན་ཕ་ཁྱིམ་བཟུམ་སྦེ་ར་དབུ་ཁྲིད་ལེགས་ཤོམ་དགོ། ཕ་ཁྱིམ་རྐྱབ་དོ་བཟུམ་སྦེ་ར་དབུ་ཁྲིད་ལེགས་ཤོམ་དགོ། ལཱ་འབད་མི་ལེགས་ཤོམ་དགོ་ཟེར་ཞུ་ནི། ང་བཅས་ར་ཆ་ཁྱབ་ཀྱི་དབུ་ཁྲིདཔ་འདི་མི་དབང་མངའ་བདག་རིན་པོ་ཆེ་བཞུགས་ཏེ་ཡོད། མི་དབང་ཞབས་བཟུམ་སྦེ་དབུ་ཁྲིད་ཁོ་བཟུམ་སྦེ་འཛམ་བུ་གླིང་ནང་ལུ་ག་ཏེ་ཡང་མི་ཐོབ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཆ་ཁྱབ་ཀྱིས་ཚ་གྱང་འབག་སྟེ་གི་སྦེ་ང་བཅས་ར་གི་དབུ་ཁྲིད་ལེགས་ཤོམ་སྦེ་ཕྱག་ཞུ་བ་ཅིན་ང་བཅས་ར་གི་རྒྱལ་ཁབ་འདི་དྲིན་འདི་བརྟན་ཏོག་ཏོ་སྲ་བརྟན་བཟོ་ཚུགས་ཟེར་ཞུ་ནི། དེ་གིས་མ་ཚད་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་བྱིན་རླབས་མ་ཉམས། ཞབས་དྲུང་ངག་དབང་རྣམ་རྒྱལ་གྱིས་གུ་རུ་རིན་པོ་ཆེ་གིས་བྱིན་རླབས་གནང་མི་མ་ཉམས་ཟེར་ཞུ་ནི། དེ་གིས་མ་ཚད་ང་བཅས་ར་གི་རྒྱལ་ཁབ་ཀྱི་ཆོས་སྐྱོང་སྲུང་མ་ཚུ་གིས་ཡང་སྐྱབས་དང་མགོན་གནངམ་དང་གནང་བཞིན་དུ་ཡོད་ཟེར་ཞུ་ནི། དེ་ལས་ང་བཅས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་ཁྲིད་དེ་གི་སྦེ་འཕགས་པའི་དགེ་འདུན་རིན་པོ་ཆེ་སྤྲུལ་སྐུ་བླམ་སློབ་དཔོན་གྱི་ཐུགས་རྗེ་དང་བྱིན་རླབས་གནམ་མེད་ས་མེད་ར་ཡོད་ཟེར་ཞུ་ནི། ཏེ་ཁག་ཆེ་ཤོས་ར་ང་བཅས་རའི་འབྲུག་པའི་མི་སེར་ག་ར་གི་མགུ་གཏད་ས་མི་དབང་མངའ་བདག་རིན་པོ་ཆེ་བཞུགས་ཏེ་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་འབད་མ་འབད་ཀྱི་ཁྱད་པར་ཨིན་ཟེར་ཨ་ནི་སེམས་ཁར་བཞག་སྟེ་གི་སྦེ་ང་བཅས་ཕྱག་ཞུ་བ་ཅིན་ང་བཅས་རའི་གི་རྒྱལ་ཁབ་འདི་དྲིན་འདི་སྲ་བརྟན་ཏོག་ཏོ་ཁྲལ་རྒྱལ་ཁབ་ཀྱི་ཁྲལ་བདེ་ཐབས་དང་ཕུགས་ཀྱི་བཙན་ཐབས་ཚུ་ལེགས་ཤོམ་སྦེ་བདག་འཛིན་འབད་ཚུགས་ཟེར་ཞུ་ནི། ད་ད་རེས་ང་བཅས་ར་ག་ར་ནཱ་འཛོམས་ཏེ་གི་སྦེ་འཁྲུངས་སྐར་དུས་ཆེན་འདི་བརྩི་སྲུང་ཞུཝ་ད་ལུ་ང་བཅས་ར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་གི་སྐུ་འཁྲུངས་མི་སྐལ་བཟང་གི་ཉིནམ་ཁྱད་པར་ཅན་འདི་ཁར་ང་བཅས་ར་ག་ར་གིས་མི་དབང་མཆོག་གི་སྐུ་ཚེ་ཆུ་ལས་རིང་བཅུག་ཟེར། མཛད་པ་དང་འཕྲིན་ལས་དར་ཞིང་རྒྱས་བཅུག་ཟེར། ང་བཅས་ར་ག་ར་གིས་སེམས་ནང་མནོ་བསམ་ཅིག་སྦེ་བཏང་སྟེ་བཀྲ་ཤིས་ལེགས་སྨོན་ཕུལ་གེ་ཟེར་ཞུ་ནི། དེ་གིས་མ་ཚད་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་གོང་ལས་གོང་དུ་འཕེལ་ཏེ་གི་སྦེ་ང་བཅས་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་མཁྱེན་རྒྱ་ཆེ་བའི་དབུ་ཁྲིད་བཟང་པོའི་མངའ་འོག་ལུ་དགའ་སྐྱིད་ཀྱི་ཉིནམ་འདི་བསྐལ་པ་མ་སྟོངས་ཀྱི་བར་དུ་ཤར་བཅུག་ཟེར་སྨོན་ལམ་བཏབ་གེ་ཟེར་ཞུ་ནི། བཀའ་དྲིན་ཆེ། དཔལ་ལྡན་འབྲུག་པ་རྒྱལ་ལོ། ལུ་ཡང་གནས་སྐོར་དང་ཀཏ་མན་ཌུ་ལུ་ཡོད་པའི་ནཱ་ར་ཡན་ཧི་ཏི་རྒྱལ་པོའི་ཕོ་བྲང་གི་འགྲེམས་སྟོན་ཁང་ལུ་ཡང་མཇལ་བར་འགྱོ་ནི་གི་ལས་རིམ་ཚུ་ཡང་བཟོ་སྟེ་ཡོདཔ་ལས་ཐོ་བཀོད་ཀྱི་དོན་ལུ་77757274 དང་176 176་ལས་སྐོར་8499གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.tigtat.com ནང་གཟིགས་ནི་དང་གློག་འཕྲིན་ཁ་བྱང་booking@tigtat.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་3226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་དང་པ་ཆོ་འཕྲུལ་ཟླ་བའི་དུས་ཆེན་དང་འབྲེལ་ཚེས་13ལས་15སྤྱི་ཟླ་2པའི་སྤྱི་ཚེས་22ལས་24ཚུན་ཉིནམ་གསུམ་གྱི་རིང་དཔལ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་བསམ་རྩེ་རབ་སྡེའི་བླམ་གནས་བརྟན་དང་ཁྲོམ་མི་བླམ་དབང་ཕྱུག་དབུ་བཞུགས་ཐོག་རྒྱལ་བློན་འབངས་གསུམ་དང་སྒོས་སུ་འགྲོ་བ་སེམས་ཅན་ག་ར་གི་དོན་ལུ་དམིགས་ཏེ་བསམ་རྩེ་བདུད་འཇོམས་མཆོད་ཁང་ནང་སྦེ་ཁྲོམ་མི་ཚོགས་འབུམ་བསགས་གནང་ནི་ཨིནམ་ལས་དད་ལྡན་གྱི་སྦྱིན་བདག་རྣམས་ཐུགས་སྨོན་གནང་བ་དང་གསོལ་ཚོགས་རེ་དྲངས་པར་བྱོན་གནང་ཟེར་ཁྲོམ་མི་ཉམས་ལེན་པ་ཡོངས་ཀྱིས་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་ཨོ་རྒྱན་རྣམ་གྲོལ་གླིང་དགོན་པ་ལུ་ལོ་ལྟར་ཚེས་10་འདི་རང་ཟླ་དང་པའི་ཚེས་13་ལས་16་སྤྱི་ཟླ་2་པའི་སྤྱི་ཚེས་22་ལས་25་ཚུན་ཉིན་གྲངས་བཞིའི་རིང་པད་གླིང་འགྱིང་གསུམ་དང་བར་དོ་དམག་འཆམ་གུ་རུ་མཚན་བརྒྱད་དང་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2་པའི་སྤྱི་ཚེས་20་ལས་མོང་སྒར་ལུང་ཕྱོགས་ཀྱི་རྒྱལ་གཞུང་དངུལ་ལས་དབང་འཛིན་གྱིས་བྱིན་སྲོལ་ཡོད་མི་BTN ཕེརེཤ་ནོཊ་ཚུ་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་གིས་སྦེ་ཞབས་ཏོག་བྱིན་འོང་ཟེར་ཨིན་མས། གལ་སྲིད་གོང་འཁོད་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་མོང་སྒར་ལུང་ཕྱོགས་ཀྱི་འབྲུག་གི་དངུལ་ཁང་ནང་ལུ་བྱོན་གནང་ཟེར་ཨིན་མས། ཅེ་ཅེ་ངེ་གེ། ར་བེན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ནི་དི། ཡ་ཡ་ཡ། ངེ་ནི་གི་འདི་ཚེ་ཨིན་ད་ཏོ། ལབ་ད་ནི་མེ། ཅི་ལབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ནི་དི་དིམ་ཅི་བེ་ཞ་ད་སི་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ངེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཙི་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་5་ཡི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the children. ང་ལཱ་རྫོགསཔ་ཅིག་ཁྱོད་ལུ་སྲུང་ཅིག་བཏང་གེ་མས། ཅེ་ཅེ་ལྟ་མས་ག་དེ་ཅིག་ཟད་ཏོག་ཏོ་འདུག། ནཱ་ལུ་ག་ཅི་འདི་འདི་ཨིན་ན་འདི་མི་ཤེས་པས། ཨིན་རུང་ང་གིས་ཁྱོད་ལུ་ཕར་ཚུར་བལྟ་སྟེ་སྲུང་བཏང་གེ་མས། ཁྱོད་ར་སྲུང་ཉན་ནི་དོན་ལས་ད་འདི་ཨིན་ན། དང་ཕུ་དང་ཕུ་གཡུས་པདྨ་གླིང་ཟེར་ས་ལུ་བུ་པདྨ་ཟེར་ཆ་རོགས་ཚུ་དང་གཅིག་ཁར་ཡོདཔ་ཨིན་པས། ཨ་ནི་པདྨ་ཟེར་མི་འདི་ཁྱོད་ཅོག་ར་འཐདཔ་སྦེ་ཡོདཔ་ཨིན་པས། ལྟ་མས་ཞྭམོ་དམརཔོ། ཁྱོད་ལུ་ཡང་ཞྭམོ་དམརཔོ་ཡོད་སྨོ། མེན་ག། ཨ་ནི་འདི་པདྨ་གི་འབག་དགའ་ཤོས་ཅིག་ཨིན་པས། ཁྱོད་ཀྱིས་སེམས་ཅན་གཞན་ཡང་མཐོང་མས་ག། ཨིན་བྱི་ལི་ཨིན། ས་གཞི་འདི་སེརཔོ་སྦེ་སྦོམ་ཅིག་འདུག། ཁྱོད་ཀྱིས་པདྨ་དང་ཁོ་རའི་ཨ་པ་ཡང་མཐོང་མས་ག། ཁོང་ཨ་ནཱ་འདུག། རང་གི་ཨ་ལུ་ལུ་སྲུང་བཏང་ནི་གི་དོན་ལུ་ཨིན་ཅི་མིན་ཅི་ཡི་གུ་ཤེས་མི་དགོ་པས། ང་དང་ང་རའི་ཨ་ལུ་གཉིས་པར་གྱི་ཐོག་ལས་སྲུང་བཏང་སྟེ་སྤྲོ་བ་བྱུང་ནི་ཡོད། Kuzombo with the heartiest wishes for His Majesty. I'm Chunizuk Selden with the news in English in the headlines. His Majesty the King spends birthday in East. 10-day Chenrezig Drupchen at Namdroling Kunzang Dratshang in Autsho concludes today. And reservoir filling at PHPA 2 project begins today. As the nation celebrated the 44th birth anniversary of His Majesty the King, His Majesty spent the day with the people of the East in Kanglung, Trashigang. Thousands of people from Trashigang and the neighboring gewogs and villages, as well as from other eastern districts, gathered at the grounds of Sharatsi College to celebrate the day together with His Majesty the King. Addressing the gathering, His Majesty the King thanked them and all the people of Bhutan for their wholehearted and unfaltering support for all endeavors initiated in the past years to strengthen Bhutan and our collective future. The students of Sharatsi College and groups from the different villages and gewogs presented songs and dance and partook in tokha granted to the people. ད་མི་དབང་མངའ་བདག་རིན་པོ་ཆེ་མཆོག་ཏེ་ང་བཅས་ནཱ་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་ཐུགས་ཀྱི་བརྩེ་བ་གཟིགས་ཏེ་གིས་སྦེ་ད་རེས་ཏེ་འཁྲུངས་སྐར་དུས་ཆེན་ནང་ལུ་མི་དབང་མངའ་བདག་རིན་པོ་ཆེ་ཁོ་ར་ར་ཞབས་ཀྱིས་བཅགས་གནང་། ཏེ་ང་བཅས་རའི་མི་སེར་དམངས་ལུ་མཇལ་འཕྲད་མཛད། ཏེ་ང་བཅས་རའི་མི་སེར་ཚུ་ལུ་ད་རུང་ར་ང་བཅས་རའི་གི་ཏེ་གསོལ་རས་རྣམ་པ་མ་འདྲཝ་སྦེ་ཏེ་ང་བཅས་མི་སེར་ཚུ་ལུ་དེ་སྦེ་གནང་སྟེ་གིས་འབདཝ་ད་ཏེ་ང་བཅས་རའི་གི་དེ་བཟུམ་གྱི་གོ་སྐབས་འདི་ང་བཅས་རའི་གི་སྐབས་ལུ་རྩ་དང་པོ་ལས་ར་མ་ཐོབ་ལགས། ད་རེས་གནམ་མེད་ས་མེད་ཨ་ནི་བཟུམ་མའི་གོ་སྐབས་ཐོབ་མི་འདི་ལུ་ཏེ་ང་བཅས་མི་སེར་ཚུ་གནམ་མེད་ས་མེད་སེམས་དགའ་བ་གིས་མ་ཚད་ཏེ་ང་བཅས་རའི་གི་ནམ་ཡང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་ཅིག་ཨིན་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་ལུ་ག་ར་ལུ་བཀྲ་ཤིས་བདེ་ལེགས། དེ་ལས་མི་དབང་མངའ་བདག་རིན་པོ་ཆེ་ང་བཅས་ནཱ་ཤ་རབ་རྩེ་ལུ་བྱོན་སྦེ་བརྩི་སྲུང་ཞུ་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་དངོས་སུ་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་པའི་ཐོག་ལུ་དུས་ནམ་ཡང་བརྗེད་མ་ཚུགས་པའི་ང་ར་གི་མི་ཚེ་ནང་ལུ་སྐལ་བ་བཟང་མ་ཚད་ང་ར་གི་མི་ཚེ་ནང་ལུ་གནམ་མེད་ས་མེད་ཏེ་ད་རིས་ཉིནམ་ལུ་དགའ་བ་དང་སྤྲོ་བ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ལགས། Sonam Pem for BBS News. The 10th annual Chenrezig Drupchen at the Namdroling Kunzang Dratshang of Autsho in Lhuentse concluded today, coinciding with His Majesty the King's birthday. The Drupchen concluded with Nyudrup Langcho and unfurling of Chenrezig Thongdrel. The week-long prayer ceremony was presided over by His Holiness the Je Khenpo. More than 200 monks recited the prayers. His Holiness will preside over a three-day Tshe Dpag Med Tshogboom recitation from tomorrow. During His Majesty's birthday celebration at the Changlimithang today, Prime Minister Tshering Tobgay emphasized the need for collective effort and the importance of consistent monitoring for efficient public service delivery. Lonchen also shared the government's plans for the next year to improve public services. Addressing the gathering, the Prime Minister shared the story of Tshering Jamyang, who, inspired by His Majesty's address, returned to Bhutan after living 16 years abroad. However, the bureaucratic hurdles of having to visit one office to another in constructing a house disheartened him and forced him to leave again. Citing the example, the Prime Minister stressed the importance of efficient public service delivery and outlined the three main areas that the government aims to prioritize going forward. དུས་ཅི་ལོ་གཅིག་གི་དོན་ལུ། For a year, we have recognized three main areas to focus on for nation building, and they are to conduct meetings on time, carry out required follow-ups, and prioritize quality public service delivery. སྤུས་ཚད་དང་ལྡན་པའི་ཞབས་ཏོག་ཕུལ་ནི་འདི་ཨིན་ཟེར་ཞུ་ནི། Furthermore, the Prime Minister highlighted the significance of holding meetings on time and following up on resolutions afterwards. ད་ཞལ་འཛོམས་ཚོགས་ཞིནམ་ལས་ང་བཅས་ཀྱིས་ཐུགས་ཐག་ལེ་ཤ་བཅད་དེ་ After conducting meetings, if we do not carry out timely follow-up, then we can never effectively build our nation. If we want to take nation building seriously, we must take monitoring and following up decisions very seriously. རྩིས་ཁྲ་བལྟ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། Various schools in the capital came together to mark the 44th birthday celebrations of His Majesty the King. ད་རིས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ནང་སེམས་དགའ་སྟེ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ད་རིས་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དུས་སྟོན་གྱི་ཉིནམ་ལུ་མི་ཚང་སློབ་གྲྭ་དང་ང་རའི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་ལུ་སྐྱེས་པའི་འཁྲུངས་སྐར་དུས་སྟོན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། Students presented a parade followed by cultural performances and felicitation messages to His Majesty the King. Devika Pradhan for BBS News. Marking a significant milestone, the reservoir filling of the PHPA 2 hydroelectric project began today, coinciding with the auspicious occasion of His Majesty the King's birthday. Prime Minister Tshering Tobgay, Minister for Energy and Natural Resources and Ambassador of India to Bhutan attended the event. The PHPA 2 hydroelectric project faced numerous challenges throughout its construction. The discovery of a major shear zone at the dam foundation, the collapse of the downstream surge gallery, an unprecedented flash flood at the Bhelri Chu, and the global impacts of COVID-19 pandemic led to delays and cost overruns. According to the project management, despite the challenges, the project has achieved an overall physical progress of over 96%. Construction of the dam, headrace tunnel, and transmission lines have been completed. Civil works in the powerhouse is 93% complete. The project aims to commission all six generating units by the end of the year. According to the project management, the reservoir filling will take around 5 months. Once fully impounded, the dam will store approximately 7 million cubic meters of water for power generation. A news release from the project management states that the reservoir filling ceremony is a significant achievement for Bhutan and a testament of the excellent bilateral relationship between the government of Bhutan and the government of India. We must complete Puna 2 in 15 August, Unit 1, and complete all the units by December. And then in quick order, we need to start building the dam in Puna 1 and completing the project according to the revised schedule. This is important because the Government of India and the Government of Bhutan, the Royal Government of Bhutan, have much more to do in the area of hydropower cooperation. We have many more projects to start and complete. Punatsangchhu 2, once completed, will generate more than 4,000 million units of electricity annually, adding significantly to Bhutan's power generation capacity. It is also interesting to note that the project will reduce about 3.9 million tons of greenhouse gas emissions each year. Bhutan and India have enjoyed long-standing mutually beneficial cooperation in the hydropower sector. The hydropower sector has been contributing in a significant manner in Bhutan's economic growth and development. The 1,020 megawatt Punatsangchhu 2 project is being implemented jointly by the Royal Government of Bhutan and the Government of India. Once commissioned, the project will generate more than 4 billion units of electricity annually and increase power generation capacity by 43% over the present capacity. For Changa Dorji in Wangdue Phodrang, Namgay Dem, BBS News. On the joyous occasion of the 44th birthday of His Majesty the King, the Chithun Phende Association, along with 102 participants, organized 1,000 prostration offering at the Kunre of Trashichui Dzong. The participants included 72 males and 30 females, of which 25 are recovered and recovering addicts, at the Association Center for Mind and Wellness, located at Serbithang in Thimphu. The event is being organized for the long life of His Majesty the King and in gratitude for His Majesty's compassionate leadership. The Tshogki Lopen of the Central Monastic Body presided over the event. Jigten Phende Association has been helping individuals struggling with substance abuse. The association's treatment center at Serbithang provides a place for such individuals to recover from addiction and lead a healthy life. ད་ང་བཅས་ཕྱག་འབུམ་ཟེར་སླབ་རུང་ཕྱག་འཚལཝ་ཟེར་སླབ་རུང་ད་དོན་དག་ངོ་མ་འདི་ང་བཅས་ར་གི་ལུས་ངག་ཡིད་གསུམ་ལས་ཕྱག་འདི་གིས། From a religious point of view, prostrating cleanses oneself of the sins and reduces greed. When it comes to the benefits, that depends on the kind of mindset that we prostrate with. ང་རྒྱལ་ཟེར་མི་ཅིག་ཡོད་པའི་སེམས་ལུ་སྐྱོན་ཨ་ནི་འདི་མར་མེདཔ་བཟོ་ནི་གི་དོན་དག་ལུ་ད་ང་བཅས་ཕྱག་འཚལ་དགོ་མི་དོན་དག་འདི་དེ་ཨིན་ཟེར་ཞུ་ནི་སྦེ། ད་ཕན་ཐོགས་མ་ཐོགས་ཟེར་མི་འདི་གཙོ་བོ་འདི་ང་བཅས་ར་གི་སེམས་ཀྱི་མནོ་བསམ་བཏང་། If we prostrate thinking of it as a form of exercise, it will help us live a healthy life. And if we prostrate having faith in God, it will help us overcome greed. སེམས་ལུ་ཡོད་པའི་གི་ང་རྒྱལ་འདི་མར་མེདཔ་བཟོ་ནི་གི་དོན་དག་ལུ་མནོ་བསམ་བཏང་སྟེ་སྦེ་འགྱོ་བ་ཅིན་ཏེ་ཨ་ནི་ཆ་ཁྱབ་ལུ་ཏེ་དེ་ལས་ཕན་ཐོགས་ཏེ་སྦེ་འགྱོ་འོང་། We are more than 100 people gathered here today on this auspicious occasion of 44th birth anniversary of His Majesty. And we are deeply honored to be organizing this Chak Bum, 100,000 prostration for His Majesty la. Through this program today, we will perform 100,000 prostration la, and offer our sincere prayer for His Majesty's long life. And now a reminder of the headlines. His Majesty the King spends birthday in East. 10-day Chenrezig Drupchen at Namdroling Goenzin Dratsang in Autsho concludes today. And reservoir filling at PHPA 2 project begins today. In the weather forecast from the National Center for Hydrology and Meteorology, the next two days will remain mostly cloudy with light rainfall over the country, with light to moderate snowfall over the western, northern, eastern, and isolated central parts of the country. And weather on Saturday will likely be partly to mostly cloudy with light rainfall or snowfall expected over the high altitude areas of the country. Southern parts of the country can expect partly cloudy weather. Gusty winds are likely over the country's northern, western, eastern, and central parts during the next three days. And that is all from the newsroom today. For more details and updates, visit bbs.bt and our social media pages. Thank you for watching. Take care and bye-bye. To commemorate the joyous occasion of His Majesty the Druk Gyalpo's 44th birth anniversary, the Royal Monetary Authority of Bhutan is pleased to announce that Bhutanese individuals residing in Bhutan are now eligible to open and maintain foreign currency account with the commercial banks in Bhutan. Bhutanese living abroad can continue to open and maintain foreign currency account with the commercial banks in Bhutan through Remit Bhutan at www.remitbhutan.bt. For further clarification and additional information, kindly contact your respective local commercial banks. The Department of Revenue and Customs notifies the general public that a collaborative effort between DRC and GovTech team is underway to enhance RAMIS. As a part of this initiative, scheduled maintenance is planned, which will result in system downtime from 21st to 25th February 2024. The downtime is essential to facilitate the seamless migration of data from old server to new server, ensuring enhanced performance and reliability of the system. During this period, RAMIS will be temporarily unavailable for access as we finalize the migration process. They apologize for any inconvenience this downtime may cause and sincerely appreciate your understanding and patience. They will make every effort to minimize the duration of downtime and will keep you updated on any developments or changes. Your cooperation and support are invaluable to them as they endeavor to enhance their services. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. The Royal Monetary Authority of Bhutan informs the general public that the issuance of BTN fresh notes from the RMA Mongar Regional Office counter will now be delegated to the BOBL Mongar branch with effect from 20th February 2024. In this connection, the general public is requested to visit the BOBL Mongar branch to avail fresh note exchange facility henceforth. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 993172 9603 or pharmacy at +91 95232 44358 or nurse at +91 9934 469023. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. གི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི། In May 2015, His Majesty the King and Her Majesty the Gyaltsuen visited Merak and Sakteng, two of the most inaccessible villages in Bhutan. The historic visit was truly special for the communities who continue to carry on their ancient traditional way of life to this day. Their Majesties arrived in Merak on May 24th, having travelled straight from Samdrup Jongkhar, driving across the Eastern Highway, along the farm roads, and finally walking an hour uphill through stunning pasture lands. In Gengu village, offerings of fruits, flowers, and wine were laid out in welcome, and the people received Their Majesties with tsokchang. As twilight descended, Their Majesties arrived at Merak, which legend says was named because the people set fires, clear the land before settling here. Smoke from sang purified the air, which was filled with laughter and excitement as the people joyfully welcomed Their Majesties in their unique and special way. ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གི་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བྱོན་དོ་ཡི་ཟེར་ཞུ་གེ་ལགས། དེ་ཟེར་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་སྡོད་ཡི་ཟེར་ཞུ་གེ་ལགས། Situated in the lap of a stunning panoramic alpine landscape, Merak consists of roughly 250 houses huddled together on a slope between rolling pasture lands where the yak and sheep graze. The people still lead semi-nomadic lives, taking their livestock high up in the mountains in summer for grazing. Yaks, sheep, and ponies are of immense significance here. The distinct red clothes worn by the people here, made of dyed sheep wool, are waterproof, extremely durable and warm. In the absence of roads all the way to the village, ponies help transport all the goods that the people require, brought from Trashigang in exchange for the yak butter, milk, cheese, meat and hair. Merak and Sakteng are well known for the unique and unchanging way of life. However, as the well-being of the people have always been a priority for our kings, despite the difficult landscape in which these villages are situated, development and progress has found its way in. Both Merak and Sakteng have community health centers and schools and have been connected with electricity and telecommunication. Roads are being carved out through the high altitudes and are expected to reach the villages soon. ནཱ་ཡོད་མི་གློག་མེ་གི་ཁྲལ་མི་ཕོག་པས། ཏེ་ཆུ་དང་ཨ་ནི་འདི་ཚུ་ཁྲལ་མི་ཕོག་པས། སྐྱིད་སྡུག་འཇམ་ཏོང་ཏོ་ང་བཅས་ས་མཐའ་ཟུར་ཨིན་རུང་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་སུ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་སྐྱོན་ཚུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་ཏེ་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་ཏེ་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ངལ་ར་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཅིག་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། In Merak, Their Majesties, accompanied on this royal visit by His Royal Highness Gesab Jigme Dorji Wangchuck, met with the people, visited homes and lhakhangs. His Majesty granted an audience and a special tokha to the people gathered at the Merak Primary School ground. His Majesty spoke to the people about their significant contributions as a community to the traditional heritage of the country and addressed issues faced by the people. ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་ནི་འོང་། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་བལྟ། ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ། དགེ་ལེགས་ཕུག་ཕུན་ཚོགས་གླིང་། ཡང་ཕར་སྤ་རོ་ལས་ཕར། ད་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་ཡང་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་སག་སྟེང་གི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། Since people still depend on animals, pasture land is a necessity for the subsistence of their livelihood. After the pasture lands were converted into government land with the enforcement of Land Act 2007, the issue has become a deep concern to them. His Majesty's assurance to the people to look into the matter greatly eased their minds. ཏེ་ང་བཅས་ར་ནཱ་མེ་རག་སག་སྟེང་གི་ཁ་ཐུག་ལུ་ང་རའི་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་བརྩམས་སྒྲུང་གི་འདི་མ་བཏུབ་བཏུབ་སྦེ་བཏང་འོང་ས། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ཧིང་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ས། ཏེ་དོ་རུང་ར་ཁྱེད་ར་བུ་གཞི་མ་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐྱེཝ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ས། ཡ་དགའ་དང་གདུང་ཤོག། ཡ་ལེགས་པ་ཨ་ནི་རང་རང་ས་ཕ་ག་བུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ག་ཞུ་ལེ་ག་ཨ་ནི་སྨོན་ལམ་བཏབ་ཆོག། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་མོ་ལེགས་པ་ཨ་ནི། ཡ་པ་ཝར་ཅིག་ཨི་བི་ག་ཁ་ཤི་ཁ་ཏོ། གཅིག་གཉིས་བདུན་བདུན། Through a lucky draw game, His Majesty granted essential items such as rice and curry cookers, television and radio sets, tents, milk churners, power chainsaws and greenhouses as sera to the people. ཨམ་ཇོ་མོ་ག་སྨོན་ལམ་བཏབ་པ་མོ་ཨམ་ཅ། གཅིག་གསུམ་གཉིས་གཅིག། ཡ་ཨ་མ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁ་ཡ་གཉིས་སེ་ར་བྱིན་རླབས་ཞུ་བ་ན། ཡ་ལེགས་སོ་ཚུར་ཐམས་ཅད་ཀྱིས་རང་། For jubilant occasion, the people offered symbolic bilwa and celebrated the opportunity to meet the king and queen. ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་དྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་དྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩིས་ཀྱི་དཀའ་ངལ་རེ་རེ་གཉིས་གཉིས་ཡོད་མི་ད་འཁྲིལ་ཏེ་དོན་ཚན་གཉིས་པ་དེ་ལས་དོན་ཚན་གསུམ་པ་འདི་འགོ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་རྩམ་དྲོ་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཟེར་ཞུ་ནི་ལགས། ཧེ་མ་གནམ་ལོ་2010དེ་ཅིག་ཁར་ད་རུང་གནང་ནི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ལས་ང་བཅས་མི་སེར་དམངས་ཁ་ལུ་གསུངས་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་ཡི་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཟེར་ཞུ་ནི་ལགས། Their Majesties visited individual homes in Gengo village as well as in Merak and met with the people in their homes, personally. Such instances, common in Bhutan but extraordinary nevertheless, demonstrate His Majesty's abiding concern for the well-being of his people and His Majesty's desire to learn as much as possible about their hopes, dreams, and realities. ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུངས་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། As is traditional during all royal visits, His Majesty granted an audience to the students and teachers of Merak School. The audience to students in Merak was especially touching, with students freely sharing their stories to His Majesty. ང་བཅས་ར་རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་འོང་ག། ཨ་ད་ཅི་སྦེ་ཕྱག་ཞུ་འོང་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅིག། ད་འབདཝ་ད་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་དོ་པ། ཨ་ནི་ཁག་ཆེ། His Majesty granted jackets, geometry sets and books as sera to the children. On 27th May, after spending two rewarding days in Merak, Their Majesties travelled to Sakteng. The people of Merak lined up along the road leading out of their village, their hearts full and their soul full of alo of farewell reverberated across the crisp mountain air as they watched Their Majesties follow the ancient trail to Sakteng. The traditional route connecting the two villages passes through the arduous but gorgeous Nakchungla Pass, which sits at 4,000 meters above sea level. Legend has it that while the revered deity Am Jomo was trying to lead her people across the famed Nakchungla Pass, many of them could not cross the mountain. Those who were able to cross the mountain settled in present-day Merak, while those who fell back discovered and populated the Sakteng Valley. Different species of rhododendrons and other flowers adorn the path as Their Majesties crossed the Nakchungla Pass. The area falls under Sakteng Wildlife Sanctuary, which is the only reserve protected for the Migyur and is considered the paradise of rhododendrons in the country, with almost 35 species of rhododendrons. The rain, which lasted almost throughout the 8-hour journey, made the trek difficult as Their Majesties walked through slippery and leech-infested paths. After over 8 hours, Their Majesties arrived in Sakteng village late at night. Despite the late hour, the people welcomed Their Majesties with boundless joy. In Sakteng too, His Majesty granted an audience to the people along with Tokha, and once again, essential items were granted as sera through a lucky draw game. ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བར་ལ་སྦོ་ལོགས་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་བཏུབ་བཏུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་རྒན་རྒས་ཚུ་རྒན་གཞོན་ཚུ་གིས་ད་ལྟོ་རྡོ་བྲེག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ་ཁྱེད་ཀྱིས་དེ་སྦེ་རྡོ་བྲེག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ཟེར་མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟུམ་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁ་གིས་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་ད་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ཟེར། ད་རྩམ་འབྲོག་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི་ཏེ་ཨ་ནི་ཚུ་ག་ར་ང་རའི་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་མེད་ས་སའི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་དེ་འབད་ཟེར་རུང་ཏེ་སྐྱིད་སྡུག་མ་གནང་མི་ཧེ་མ་མ་གནངམ་མེད། གནང་གནང་ས་ར་ཨིན། དེ་གི་ནང་དོན་ལས་ད་རེས་ནཱ་ད་ཁོ་ར་ཞབས་ཕྱི་བཅར་གསུང་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུན་འབད་རུང་གནམ་མེད་ས་མེད་ཞལ་མཇལཝ་ད་ལུ་ཏེ་བྱ་ན་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུ་ནི་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལ་ནི་ཆས་པ་ཀམ་གཡོག་བཀོལ་ནི་མ་རྐྱབ་ས་ག་རང་ང་ཕའི་ག་ཐ་ནི་ལ་དབྱངས་འདོགས་ཨ་ཐུར་རྟེན་འདོགས་ཨ་ཐུར་ཆ་སེ་བིན་འདོགས་བ་ག་དབྱངས་གི་ལ་ཨ་ནི་ཞུ་ལེ། ཀླད་ཀོར། གཅིག་ལྔ། དགུ། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུ་ག་ནེ་ཤུ་ག་ནེ་ལ་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཟུམ་ཨིན་ཀུམ། ལེགས་སོ་ལེགས་སོ་ལེགས་སོ། The people and the students performed various cultural items, including some of their most sacred dances, such as the Yakcham. The Yakcham of Merak and Sakteng shows the great importance of the animal in the daily lives of the communities. ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་ང་ར་གིས་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཧིང་དྭངས་མ་དཀྱིལ་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རའི་ཁ་ཐུག་ལས་ཉེ་རང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། Their Majesties also visited the Ganju Lhakhang and offered prayers and nyenda. Following the Lhakhang visit, His Majesty visited Borangma village, which is around 30 minutes walk from Sakteng. In Sakteng too, Their Majesties visited individual homes to get to know the people even more closely. His Majesty granted an audience to students and teachers of Sakteng Lower Secondary School the next day and advised the students to study hard and make best use of their knowledge. དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཁྱེད། The people of both Merak and Sakteng Gewogs offered some of their best yaks, sheep, horses and dogs as bilwa offering in honor of Their Majesty's visit to their village. His Majesty expressed appreciation to the people for the offering and returned the animals to the community. The people and students performed various traditional cultural items like Achilam dance. His Majesty hosted a tokha for the people who gathered to offer bilwa. ང་བཅས་གནམ་མེད་ས་མེད་སག་སྟེང་གི་རྒེད་འོག་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་འདི་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་ནཱ་བྱོནམ་ད་ལུ་ཨ་ཙི་ཅིག་གནམ་འདི་ཧིང་སངས་ས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། Later in the afternoon, Their Majesties visited lhakhangs and homes in and around Sakteng village. Young and old in the village were blessed with the opportunity to meet and interact with Their Majesties. The royal visit to Merak and Sakteng had a fairy tale-like quality to it for those who were fortunate enough to accompany their majesties. The mesmerizing landscapes and warm-hearted, hardworking people of these two villages have always drawn visitors who return with glowing testimonials. However, Their Majesties' visit was especially touching for those who got to witness the deep and enduring connection between the king and his people. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, with the heartiest wishes for His Majesty, I'm Chunizuk Selden with the news in English in the headlines. His Majesty the King spends birthday in East. 10-day Chenrezig Drupchen at Namdroling Gyaltsuen Dratshang in Autsho concludes today. And reservoir filling at PHPA 2 project begins today. As the nation celebrated the 44th birth anniversary of His Majesty the King, His Majesty spent the day with the people of the East in Kanglung, Trashigang. Thousands of people from Trashigang and the neighboring gewogs and villages, as well as from other eastern districts, gathered at the grounds of Sharatsi College to celebrate the day together with His Majesty the King. Addressing the gathering, His Majesty the King thanked them and all the people of Bhutan for their wholehearted and unfaltering support for all endeavors initiated in the past years to strengthen Bhutan and our collective future. The students of Sharatsi College and groups from the different villages and gewogs presented songs and dance and partook in tokha granted to the people. ད་མི་དབང་མངའ་བདག་རིན་པོ་ཆེ་མཆོག་ཏེ་ང་བཅས་ནཱ་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་ཐུགས་ཀྱི་བརྩེ་བ་གཟིགས་ཏེ་གིས་སྦེ་ད་རེས་ཏེ་འཁྲུངས་སྐར་དུས་ཆེན་ནང་ལུ་མི་དབང་མངའ་བདག་རིན་པོ་ཆེ་ཁོ་ར་ར་ཞབས་ཀྱིས་བཅགས་གནང་། ཏེ་ང་བཅས་རའི་མི་སེར་དམངས་ལུ་མཇལ་འཕྲད་མཛད། ཏེ་ང་བཅས་རའི་མི་སེར་ཚུ་ལུ་ད་རུང་ར་ང་བཅས་རའི་གི་ཏེ་གསོལ་རས་རྣམ་པ་མ་འདྲཝ་སྦེ་ཏེ་ང་བཅས་མི་སེར་ཚུ་ལུ་དེ་སྦེ་གནང་སྟེ་གིས་འབདཝ་ད་ཏེ་ང་བཅས་རའི་གི་འདི་བཟུམ་གྱི་གོ་སྐབས་འདི་ང་བཅས་རའི་གི་སྐབས་ལུ་རྩ་དང་པོ་ལས་ར་མ་ཐོབ་ལགས། ད་རེས་གནམ་མེད་ས་མེད་ཨ་ནི་བཟུམ་མའི་གོ་སྐབས་ཐོབ་མི་འདི་ལུ་ཏེ་ང་བཅས་མི་སེར་ཚུ་གནམ་མེད་ས་མེད་སེམས་དགའ་བ་གིས་མ་ཚད་ཏེ་ང་བཅས་རའི་གི་ནམ་ཡང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་ཅིག་ཨིན་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་ལུ་ག་ར་ལུ་བཀྲ་ཤིས་བདེ་ལེགས། དེ་ལས་མི་དབང་མངའ་བདག་རིན་པོ་ཆེ་ང་བཅས་ནཱ་ཤ་རབ་རྩེ་ལུ་བྱོན་སྦེ་བརྩི་སྲུང་ཞུ་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་དངོས་སུ་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་པའི་ཐོག་ལུ་དུས་ནམ་ཡང་བརྗེད་མ་ཚུགས་པའི་ང་རང་གི་མི་ཚེ་ནང་ལུ་སྐལ་བ་བཟང་མ་ཚད་ང་རང་གི་མི་ཚེ་ནང་ལུ་གནམ་མེད་ས་མེད་ཏེ་ད་རིས་ཉིནམ་ལུ་དགའ་བ་དང་སྤྲོ་བ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ལགས། Sonam Pem for BBS News. The 10th annual Chenrezig Drupchen at the Namdroling Gyaltsuen Dratshang of Autsho in Lhuentse concluded today, coinciding with His Majesty the King's birthday. The Drupchen concluded with Nyidrup Longchog and unfurling of Chenrezig Thongdrel. The week-long prayer ceremony was presided over by His Holiness the Je Khenpo. More than 200 monks recited the prayers. His Holiness will preside over a three-day Tshe Dhepag Med Tshogpum recitation from tomorrow. During His Majesty's birthday celebration at the Changlimithang today, Prime Minister Tshering Tobgay emphasized the need for collective effort and the importance of consistent monitoring for efficient public service delivery. Lonchen also shared the government's plans for the next year to improve public services. Addressing the gathering, the Prime Minister shared the story of Tshering Jamyang, who, inspired by His Majesty's address, returned to Bhutan after living 16 years abroad. However, the bureaucratic hurdles of having to visit one office to another in constructing a house disheartened him and forced him to leave again. Citing the example, the Prime Minister stressed the importance of efficient public service delivery and outlined the three main areas that the government aims to prioritize going forward. དུས་ཅི་ལོ་གཅིག་གི་དོན་ལུ། For a year, we have recognized three main areas to focus on for nation building, and they are to conduct meetings on time, carry out required follow-ups, and prioritize quality public service delivery. སྤུས་ཚད་དང་ལྡན་པའི་ཞབས་ཏོག་ཕུལ་ནི་འདི་ཨིན་ཟེར་ཞུ་ནི། Furthermore, the Prime Minister highlighted the significance of holding meetings on time and following up on resolutions afterwards. ད་ཞལ་འཛོམས་ཚོགས་ཞིནམ་ལས་ང་བཅས་ཀྱིས་ཐུགས་ཐག་ལེ་ཤ་བཅད་དེ། After conducting meetings, if we do not carry out timely follow-up, then we can never effectively build our nation. If we want to take nation building seriously, we must take monitoring and following up decisions very seriously. རྩིས་ཁྲ་བཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། Various schools in the capital came together to mark the 44th birthday celebrations of His Majesty the King. ད་རེས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ནང་ སེམས་དགའ་སྟེ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ད་རིས་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དུས་སྟོན་གྱི་ཉིནམ་ལུ་མི་ཚང་སློབ་གྲྭ་དང་ང་རའི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་ལུ་སྐྱེས་པའི་འཁྲུངས་སྐར་དུས་སྟོན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། Students presented a parade followed by cultural performances and felicitation messages to His Majesty the King. Devika Pradhan for BBS News. Marking a significant milestone, the reservoir filling of the PHPA 2 hydroelectric project began today, coinciding with the auspicious occasion of His Majesty the King's birthday. Prime Minister Tshering Tobgay, Minister for Energy and Natural Resources and Ambassador of India to Bhutan attended the event. The PHPA 2 hydroelectric project faced numerous challenges throughout its construction. The discovery of a major shear zone at the dam foundation, the collapse of the downstream surge gallery, an unprecedented flash flood at the Bhelri Chu, and the global impacts of COVID-19 pandemic led to delays and cost overruns. According to the project management, despite the challenges, the project has achieved an overall physical progress of over 96%. Construction of the dam, head race tunnel, and transmission lines have been completed. Civil works in the powerhouse is 93% complete. The project aims to commission all six generating units by the end of the year. According to the project management, the reservoir filling will take around 5 months. Once fully impounded, the dam will store approximately 7 million cubic meters of water for power generation. A news release from the project management states that the reservoir filling ceremony is a significant achievement for Bhutan and a testament of the excellent bilateral relationship between the government of Bhutan and the government of India. We must complete Puna 2 in 15 August, Unit 1, and complete all the units by December. And then in quick order, we need to start building the dam in Puna 1 and completing the project according to the revised schedule. This is important because the Government of India and the Government of Bhutan, the Royal Government of Bhutan, have much more to do in the area of hydropower cooperation. We have many more projects to start and complete. Punatsangchhu 2, once completed, will generate more than 4,000 million units of electricity annually, adding significantly to Bhutan's power generation capacity. It is also interesting to note that the project will reduce about 3.9 million tons of greenhouse gas emissions each year. Bhutan and India have enjoyed long-standing mutually beneficial cooperation in the hydropower sector. The hydropower sector has been contributing in a significant manner in Bhutan's economic growth and development. The 1,020 megawatt Punatsangchhu 2 project is being implemented jointly by the Royal Government of Bhutan and the Government of India. Once commissioned, the project will generate more than 4 billion units of electricity annually and increase power generation capacity by 43% over the present capacity. For Chenga Dorji in Wangdue Phodrang, Namgay Dem, BBS News. On the joyous occasion of the 44th birthday of His Majesty the King, the Chithun Phende Association, along with 102 participants, organized 1,000 prostration offering at the Kunre of Tashichho Dzong. The participants include 72 males and 30 females, of which 25 are recovered and recovering addicts at the association's Center for Mind and Wellness, located at Serbithang in Thimphu. The event is being organized for the long life of His Majesty the King and in gratitude for His Majesty's compassionate leadership. The Tsokyi Lopen of the Central Monastic Body presided over the event. Chithun Phende Association has been helping individuals struggling with substance abuse. The association's treatment center at Serbithang provides a place for such individuals to recover from addiction and lead a healthy life. ད་ང་བཅས་ཕྱག་འབུམ་ཟེར་སླབ་རུང་ཕྱག་འཚལཝ་ཟེར་སླབ་རུང་ད་དོན་དག་ངོ་མ་འདི་ང་བཅས་ར་གི་ལུས་ངག་ཡིད་གསུམ་ལས་ཕྱག་འདི་གིས། From a religious point of view, prostrating cleanses oneself of the sins and reduces greed. When it comes to the benefits, that depends on the kind of mindset that we prostrate with. ང་རྒྱལ་ཟེར་མི་ཅིག་ཡོད་པའི་སེམས་ལུ་སྐྱོན་ཨ་ནི་འདི་མར་མེདཔ་བཟོ་ནི་གི་དོན་དག་ལུ་ད་ང་བཅས་ ཕྱག་འཚལ་དགོ་མི་དོན་དག་འདི་དེ་ཨིན་ཟེར་ཞུ་ནི་སྦེ། ད་ཕན་ཐོགས་མ་ཐོགས་ཟེར་མི་འདི་གཙོ་བོ་འདི་ང་བཅས་ར་གི་སེམས་ཀྱི་མནོ་བསམ་བཏང་། If we prostrate thinking of it as a form of exercise, it will help us live a healthy life. And if we prostrate having faith in God, it will help us overcome greed. སེམས་ལུ་ཡོད་པའི་གི་ང་རྒྱལ་འདི་མར་མེདཔ་བཟོ་ནི་གི་དོན་དག་ལུ་མནོ་བསམ་བཏང་སྟེ་སྦེ་འགྱོ་བ་ཅིན་ཏེ་ཨ་ནི་ཆ་ཁྱབ་ལུ་ཏེ་དེ་ལས་ཕན་ཐོགས་ཏེ་སྦེ་འགྱོ་འོང་། We are more than 100 people gathered here today on this auspicious occasion of 44th birth anniversary of His Majesty. And we are deeply honored to be organizing this Chak Bum, 100,000 prostration for His Majesty la. Through this program today, we will perform 100,000 prostration la, and offer our sincere prayer for His Majesty's long life. And now a reminder of the headlines. His Majesty the King spends birthday in East. 10-day Chenrezig Drupchen at Namdroling Yongdzin Dratshang in Autsho concludes today. And reservoir filling at PHPA 2 project begins today. In the weather forecast from the National Center for Hydrology and Meteorology, the next two days will remain mostly cloudy with light rainfall over the country, with light to moderate snowfall over the western, northern, eastern and isolated central parts of the country. And weather on Saturday will likely be partly to mostly cloudy with light rainfall or snowfall expected over the high altitude areas of the country. Southern parts of the country can expect partly cloudy weather. Gusty winds are likely over the country's northern, western, eastern and central parts during the next three days. And that is all from the newsroom today. For more details and updates, visit bbs.bt and our social media pages. Thank you for watching. Take care and bye-bye. To commemorate the joyous occasion of His Majesty the Druk Gyalpo's 44th birth anniversary, the Royal Monetary Authority of Bhutan is pleased to announce that Bhutanese individuals residing in Bhutan are now eligible to open and maintain foreign currency account with the commercial banks in Bhutan. Bhutanese living abroad can continue to open and maintain foreign currency account with the commercial banks in Bhutan through Remit Bhutan at www.remitbhutan.bt. For further clarification and additional information, kindly contact your respective local commercial banks. The Department of Revenue and Customs notifies the general public that a collaborative effort between DRC and GovTech team is underway to enhance RAMIS. As a part of this initiative, scheduled maintenance is planned, which will result in system downtime from 21st to 25th February 2024. The downtime is essential to facilitate the seamless migration of data from old server to new server, ensuring enhanced performance and reliability of the system. During this period, RAMIS will be temporarily unavailable for access as we finalize the migration process. They apologize for any inconvenience this downtime may cause and sincerely appreciate your understanding and patience. They will make every effort to minimize the duration of downtime and will keep you updated on any developments or changes. Your cooperation and support are invaluable to them as they endeavor to enhance their services. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322-600 during office hours. The Royal Monetary Authority of Bhutan informs the general public that the issuance of BTN fresh notes from the RMA Mongar Regional Office counter will now be delegated to the BOBL Mongar branch with effect from 20th February 2024. In this connection, the general public is requested to visit the BOBL Mongar branch to avail fresh note exchange facility henceforth. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 993172 9603 or pharmacy at +91 95232 44358 or nurse at +91 9934 469023. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཏེ་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི། In May 2015, His Majesty the King and Her Majesty the Gyaltsuen visited Merak and Sakteng, two of the most inaccessible villages in Bhutan. The historic visit was truly special for the communities who continue to carry on their ancient traditional way of life to this day. Their Majesties arrived in Merak on May 24th, having travelled straight from Samdrup Jongkhar, driving across the Eastern Highway, along the farm roads, and finally walking an hour uphill through stunning pasture lands. In Gengu village, offerings of fruits, flowers and wine were laid out in welcome, and the people received Their Majesties with tsokchang. As twilight descended, Their Majesties arrived at Merak, which legend says was named because the people set fires, clear the land before settling here. Smoke from sang purified the air, which was filled with laughter and excitement as the people joyfully welcomed Their Majesties in their unique and special way. ཞབས་ནཱ་བྱོན་ནི་ཟེརཝ་ད་ལུ་ང་བཅས་སེམས་ཁ་ལས་འདི་ནམ་བྱོན་ནི་ཨིན་ན་ཟེར་མནོ་ཡི་ལགས། ནམ་བྱོན་ནི་ཟེར་ནཱ་ད་རིས་བྱོན་ནི་ཟེར་སླབ་ད་ལུ་ང་བཅས་མི་ཚུ་ཨ་ནི་སྨོ་ལགས། ཨ་ནི་གོ་ལ་ཚུ་ཧིང་སངས་ས་སྦེ་གི་དེ་ལས་ང་བཅས་ནཱ་བཅའ་སྒྲིག་རྐྱབ་སྟེ་བཞུགས་སྡོད་ཡི་ཟེར་ཞུ་གེ་ལགས། དེ་ཟེར་ཟེརཝ་ད་ང་བཅས་གནམ་མེད་ས་མེད་སེམས་དགའ་སྟེ་སྡོད་ཡི་ཟེར་ཞུ་གེ་ལགས། Situated in the lap of a stunning panoramic alpine landscape, Merak consists of roughly 250 houses huddled together on a slope between rolling pasture lands where the yak and sheep graze. The people still lead semi-nomadic lives, taking their livestock high up in the mountains in summer for grazing. Yaks, sheep, and ponies are of immense significance here. The distinct red clothes worn by the people here, made of dyed sheep wool, are waterproof, extremely durable and warm. In the absence of roads all the way to the village, ponies help transport all the goods that the people require, brought from Trashigang in exchange for the yak butter, milk, cheese, meat and hair. Merak and Sakteng are well known for the unique and unchanging way of life. However, as the well-being of the people have always been a priority for our kings, despite the difficult landscape in which these villages are situated, development and progress has found its way in. Both Merak and Sakteng have community health centers and schools and have been connected with electricity and telecommunication. Roads are being carved out through the high altitudes and are expected to reach the villages soon. ནཱ་ཡོད་མི་གློག་མེ་གིས་ཁྲལ་མི་ཕོག་པས། ཏེ་ཆུ་དང་ཨ་ནི་འདི་ཚུ་ཁྲལ་མི་ཕོག་པས། སྐྱིད་སྡུག་འཇམ་ཏོང་ཏོ་ང་བཅས་ས་མཐའ་ཟུར་ཨིན་རུང་ལགས། མར་བ་ཛར་ལུ་སྡོད་མི་གི་ཁྲོམ་ཁ་ལུ་སྡོད་མི་མི་བཟུམ་འབད་བ་ཅིན་ང་བཅས་ནཱ་བཟའ་ནི་འཐུང་ནི་མང་སུ་ཡོད་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་རྐྱེན་སུ་ར་ག་ཅི་སྨོ་ཟེར་བ་ཅིན་ཨ་ནི་ཏི་རུ་གི་དཀའ་ངལ་ཨ་ཙི་ཅིག་འདུག་ཟེརཝ་ད་ལུ་ཏི་རུ་གིས་ཁོང་ཁྲོམ་ཁ་ལུ་སྡོད་མི་མི་དང་ཕྱདཔ་ད་ལུ་ཏེ་ང་བཅས་མངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་ལུ་ཏེ་ག་ཅི་ཡོད་སྨོ་ཟེར་བ་ཅིན་ཏེ་ལོ་གཅིག་ཉིན་ར་སྡོད་རུང་ར་ཏེ་བཟའ་ནི་འཐུང་ནི་འབག་བཞག་ཡོད་ལགས། ཏེ་མར་དང་དར་ཙིན་ང་རང་ལས་ཐོན་དོ། ཏེ་ད་མི་དབང་མངའ་བདག་རིན་པོ་ཆེ་སྐུ་དྲིན་ལས་བརྟེན་ཏེ་སྦེ་ནཱ་ག་རི་ལམ་སྦོ་ལོགས་ཁར་ལྷོད་སྦེ་གོང་འཕེལ་མ་འདྲཝ་ཅིག་ད་ང་རང་གི་མི་ཚེ་ནང་ལུ་ད་ཨ་ནི་བཟུམ་ཅིག་ར་ཨིན་པས། ད་ནཱ་ལས་འདི་ལྟོ་འདི་ཁ་ལུ་བཙུགས་ཏེ་བྱིན་ནི་མི་འོང་། ད་ཁ་ལུ་བཙུགས་བྱིན་ནི་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་གསོལ་རས་སྐྱིད་སྡུག་གནང་ཡི། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། In Merak, Their Majesties, accompanied on this royal visit by His Royal Highness Gyaltsab Jigme Dorji Wangchuck, met with the people, visited homes and lhakhangs. His Majesty granted an audience and a special tokha to the people gathered at the Merak Primary School ground. His Majesty spoke to the people about their significant contributions as a community to the traditional heritage of the country and addressed issues faced by the people. ནཱ་མེ་རག་དང་སག་སྟེང་ཁ་ཐུག་གི་འདི་ག་ཅི་སྦེ་ཁག་ཆེཝ་སྦེ་ཆ་བཞགཔ་སྨོ་ཟེར་བ་ཅིན་དང་པ་ནཱ་གི་ལམ་ལུགས་སྲོལ་འདི་མ་འདྲཝ་ཅིག་ཡོད་ལགས། ལམ་ལུགས་སྲོལ་འདི་དུས་ཀྱི་འགྱུར་བ་དང་འཁྲིལཝ་ད་ལུ་བདག་འཛིན་འཐབ་ནི་འདི་ཁག་ཆེ་ལགས། ད་ལྟོ་ནཱ་གྱོན་ཆས་ལས་ར་འབད་རུང་ནཱ་གི་གཡུས་ཁ་གི་ལུགས་སྲོལ་འབད་རུང་བྱ་བ་སྤྱོད་ལམ་འབད་རུང་གཞན་ཁ་དང་མི་འདྲ། ཏེ་ཨ་ནི་འབདཝ་ད་ཨ་ནི་ལམ་ལུགས་སྲོལ་འདི་ཚ་གྱང་ཡོད། ལྟ་མ་ཉམས་ཡར་ནི་འོང་། ཨ་ལུ་བུ་ཚུ་ཚུ་ག་ར་ཆོས་ཡོན་ཏན་ཅིག་བལྟ། ནཱ་གཡུས་ཁར་མི་སྡོད་ཟེར་སླབ། གཞུང་འགྱོ་ཡི་ཟེར་ཐིམ་ཕུག་ལས་ཕར་འཛུལ། གཉེན་རྐྱབ། དགེ་ལེགས་ཕུག་ཕུན་ཚོགས་གླིང་། ཡང་ཕར་སྤ་རོ་ལས་ཕར། ད་རུང་ལོག་ནཱ་གཡུས་ཁར་མི་འགྱོ་ཟེར། ཡར་ལ་མཐོ་ས་ལུ་ནོར་སེམས་ཅན་ཅིག་ལས་བརྒལ་ག་ནི་ཡང་མེད་ཟེར། དེ་བ་འདི་ཁྲོམ་ནང་ལས་ཕར་འགྱོ་སྦེ་ཁེ་ཁེ་སོ་སོ་སྦེ་ཐོན་པ་ཅིན་དགའ་ནི་མས་ཟེར། སོ་ཨ་ནི་ཉེན་ཁ་ཅིག་ཡོད། ཨ་ནི་འབདཝ་ད་དུས་ཀྱི་འགྱུར་བ་དང་འཁྲིལཝ་ད་ལུ་ང་བཅས་ར་མེ་རག་སག་སྟེང་གི་ལམ་ལུགས་སྲོལ་འདི་བསྐལ་པ་མ་སྟོང་གི་བར་དུ་བདག་འཛིན་འཐབ་པའི་གི་རེ་བ་སྨོན་ལམ་ཡོད་ཟེར། Since people still depend on animals, pasture land is a necessity for the subsistence of their livelihood. After the pasture lands were converted into government land with the enforcement 2007, the issue has become a deep concern to them. His Majesty's assurance to the people to look into the matter greatly eased their minds. ཏེ་ང་བཅས་ར་ནཱ་མེ་རག་སག་སྟེང་གི་ཁ་ཐུག་ལུ་ང་ར་ཁ་ཐུག་ལས་འདི་རྒྱབ་སྐྱོར་ཧྲིལ་བུམ་སྦེ་ཡོད། དང་པ་འདི་རྩྭ་འབྲོག་གི་འདི་མ་བཏུབ་བཏུབ་སྦེ་བཏང་འོང་ཟེར། ཏེ་གཉིས་པ་ཁྱེད་ཀྱི་ནང་ལུ་ང་གོ་དོ་བཟུམ་འབད་བ་ཅིན་ཁྱིམ་ས་གི་དཀའ་ངལ་ཅིག་འདུག་སྨོ། ཏེ་གཅིག་ཁྱིམ་ས་གི་ཨིན་པས། ན་ཧིང་གཞེས་ནིང་ཨེ་ཀར་100ལྷགཔ་སྦེ་ཁྱེད་ལུ་ས་ཆ་བྱིན་ཡི་ཟེར། ཏེ་དོ་རུང་ར་ཁྱེད་ར་བུ་གཞི་མ་གུང་པ་གཅིག་ནང་ལུ་སྤུན་སྤུན་ཆ་ལེ་ཤ་འདུག། ཨ་ལུ་བུ་ཚུ་ཚུ་ལུ་སྐྱེཝ་བགོ་བཤའ་སྦེ་བྱིནམ་ད་ས་མི་ལང་ནི་མས་ཟེར། ཏེ་ཨ་ནི་ང་གོ་ཡི། ཏེ་ཨ་ནི་འབདཝ་ད་ཏེ་ཚར་གཅིག་ལེགས་ཤོམ་སྦེ་གུང་པ་རེ་རེ་བཞིན་དུ་སྦེ་ཁྱེད་ལུ་ཏེ་ས་ག་དེ་སྦེ་བྱིན་དགོཔ་འདུག་ག་བལྟ་སྦེ་འབད་ཞིནམ་ད་བཀའ་ཤོག་བྲིས་སྦེ་ཁྱེད་ག་ར་བློ་མ་ཕམ་ཅིག་སྦེ་ང་ཁས་བླངས་ཡོད་ཟེར། ཡ་དགའ་དང་དུང་ཤོག། ཡ་ལེགས་པ་ཨ་ནི་རང་རང་ས་ཕ་ག་བུ་ལི་ཆོ་ཨ་ནི་མི་དབང་མངའ་བདག་རིན་པོ་ཆེ་ག་ཕྱག་ག་ཞུ་ལེ་ག་ཨ་ནི་སྨོན་ལམ་བཏབ་ཅོ། ཡ་ཨམ་ཇོ་མོ་ག་སྨོན་ལམ་བཏབ་པ་མོ་ལེགས་པ་ཨ་ནི། ཡ་པ་ཝར་ཅིག་ཨི་བི་ག་ཁ་ཤི་ཁ་ཏོ། གཅིག་གཉིས་བདུན་བདུན། Through a lucky draw game, His Majesty granted essential items such as rice and curry cookers, television and radio sets, tents, milk churners, power chainsaws and greenhouses as sera to the people. ཨམ་ཇོ་མོ་ག་སྨོན་ལམ་བཏབ་པ་སྨོ་ཨམ་ཅ། གཅིག་གསུམ་གཉིས་གཅིག། ཡ་ཨ་མ་བཀྲ་ཤིས་བདེ་ལེགས། མི་དབང་མངའ་བདག་རིན་པོ་ཆེ་ཞབས་ཁར་ཡང་ཉེ་ཞ་ར་བྱིན་རླབས་ཞུ་གནང་། ཡ་ལེགས་སོ་ཚུར་ཐམས་ཅད་ཀྱིས་རང་། For jubilant occasion, the people offered symbolic bilwa and celebrated the opportunity to meet the king and queen. ང་བཅས་མི་སེར་ཁ་ཐུག་ལས་སྐྱིད་སྡུག་འདི་ཕར་ཞུ་དགོཔ་བཅར་དགོཔ་ག་ནི་ཡང་མེད་ཟེར་ཞུ་ནི་ལགས། ཨིན་དེ་འབད་རུང་མི་དབང་མངའ་བདག་རིན་པོ་ཆེ་གིས་ང་བཅས་མི་སེར་དམངས་ཁ་ལུ་ག་ཅི་གསུངས་གནང་ཡི་ཟེར་ན་ད་དོན་ངོ་མ་ང་བཅས་ཁག་ཆེ་དྲགས་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་ལུ་དཀའ་ངལ་ཡོད་མི་འདི་དང་པ་ལ་སྒང་གསུམ་ནང་ལུ་སྡོད་མི་ང་བཅས་མེ་རག་སག་སྟེང་གི་མི་སེར་འདི་ཚུ་ལུ་རྩམ་དྲོ་ལས་བརྟེན་པའི་གི་དཀའ་ངལ་འདུག། རྩམ་དྲོ་གི་དཀའ་ངལ་འདི་ཏེ་སེལ་ནི་ཟེར་གསུངས་གནངམ་ཅིག་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་མི་རྩིས་ཀྱི་དཀའ་ངལ་རེ་རེ་གཉིས་གཉིས་ཡོད་མི་ད་འཁྲིལ་ཏེ་དོན་ཚན་གཉིས་པ་དེ་ལས་དོན་ཚན་གསུམ་པ་འདི་འགོ་ལྷོདཔ་ད་ལུ་དེ་ལས་ཁྱིམ་ས་གི་དཀའ་ངལ་ཡོད་མི་རྩམ་དྲོ་ནང་ཁྱིམ་རྐྱབ་སྟེ་སྦེ་སྡོད་མི་ཏེ་ཁྱིམ་ས་གི་དཀའ་ངལ་ཧེ་མ་གནང་ཡི་གནང་ཡི་ཟེར་ཞུ་ནི་ལགས། ཧེ་མ་གནམ་ལོ་2010དེ་ཅིག་ཁར་ད་རུང་གནང་ནི་གི་དོན་ལས་དཀའ་ངལ་ཡོད་མི་འདི་ཚུ་གནང་ནི་ཟེར་ཞལ་ལས་ང་བཅས་མི་སེར་དམངས་ཁ་ལུ་གསུངས་གནང་མི་འདི་ལུ་འདི་ལུ་ཡང་བཀའ་དྲིན་དགའ་ཚོར་ཡོདཔ་མ་ཚད་ང་བཅས་མི་སེར་ག་ར་སེམས་དགའ་སྟེ་སྤྲོ་ཉམས་སྦོམ་བྱུང་ཡི་ཟེར་ཞུ་ནི་ལགས། Their Majesties visited individual homes in Gengu village as well as in Merak and met with the people in their homes personally. Such instances, common in Bhutan but extraordinary nevertheless, demonstrate His Majesty's abiding concern for the well-being of his people and His Majesty's desire to learn as much as possible about their hopes, dreams and realities. ཏེ་ད་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་ཡང་ཨ་ནི་སྦེ་བྱོན་མི་འདི་ཡང་གཉིད་ལམ་ནང་ཨིན་ན་ཡང་ད་ག་དེ་སྦེ་ཨིན་ན་ར་སླབ་མ་ཤེསཔ་ཅིག་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་རང་གི་ཁྱིམ་ནང་ཡང་མི་དབང་མངའ་བདག་རིན་པོ་ཆེ་ཏེ་བྱོན་སྦེ་ཏེ་བཀའ་སློབ་མ་བཏུབ་བཏུབ་སྦེ་གསུངས་གནང་ཡི། ད་ཨ་ནི་སྦེ་ར་ཨིན་ཟེར་ཏེ་ད་ག་དེ་སྦེ་ཨ་ནི་སྦེ་ཨིན་རུང་ཏེ་ཁས་བླངས་ཀྱི་ཐོག་ལས་ཏེ་ཨ་ནི་སྦེ་གནང་ནི་ཟེར་གསུངས་མི་འདི་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། As is traditional during all royal visits, His Majesty granted an audience to the students and teachers of Merak School. The audience to students in Merak was especially touching, with students freely sharing their stories to His Majesty. ང་བཅས་ར་རྒྱལ་ཁབ་ལུ་འབདན་སྦོམ་འགྱོ་སྟེ་ཕྱག་ཞུ་འོང་ག། ད་ཅི་སྦེ་ཕྱག་ཞུ་འོང་ག། ཨ་ནི་གནམ་མེད་ས་མེད་ཁག་ཆེ། ང་བཅས་རྒྱལ་ཁབ་ཆུང་ཀུ་ལཱ་ཁག་ཅིག། ཏེ་རང་དབང་གི་རྒྱལ་ཁབ། ཏེ་རང་གི་རྒྱལ་ཁབ་རང་གིས་བདག་འཛིན་མ་འཐབ་པ་ཅིན་རོགས་ཀྱིས་འདི་འབད་མི་ཅིག། ཨ་འབདཝ་ད་ནམ་ར་འབད་རུང་རང་གི་རྒྱལ་ཁབ་ལུ་གཙོ་བོ་བཏོན་དགོ་འདུག་པ། ཨ་ནི་ཁག་ཆེ། His Majesty granted jackets, geometry sets and books as sera to the children. On 27th May, after spending two rewarding days in Merak, Their Majesties travelled to Sakteng. The people of Merak lined up along the road leading out of their village, their hearts full and their soul full of alo of farewell reverberated across the crisp mountain air as they watched Their Majesties follow the ancient trail to Sakteng. The traditional route connecting the two villages passes through the arduous but gorgeous Nakchungla Pass, which sits at 4,000 meters above sea level. Legend has it that while the revered deity Am Jomo was trying to lead her people across the famed Nakchungla Pass, many of them could not cross the mountain. Those who were able to cross the mountain settled in present-day Merak, while those who fell back discovered and populated the Sakteng Valley. Different species of rhododendrons and other flowers adorn the path as Their Majesties crossed the Nakchungla Pass. The area falls under Sakteng Wildlife Sanctuary, which is the only reserve protected for the Migyur and is considered the paradise of rhododendrons in the country, with almost 35 species of rhododendrons. The rain, which lasted almost throughout the 8-hour journey, made the trek difficult as Their Majesties walked through slippery and leech-infested paths. After over 8 hours, Their Majesties arrived in Sakteng village late at night. Despite the late hour, the people welcomed Their Majesties with boundless joy. In Sakteng too, His Majesty granted an audience to the people along with Tokha, and once again, essential items were granted as sera through a lucky draw game. ཏེ་ང་ཕྲང་སྟེ་ར་སླབ་གེ། མེ་རག་དང་སག་སྟེང་གནམ་མེད་ས་མེད་དགའ་ཡི་ཟེར། གནམ་མེད་ས་མེད་སེམས་དགའ་ཡི་ལགས། ཁག་ཆེ་ཤོས་ར་ང་བཅས་ར་ནཱ་ས་མཚམས་ཀྱི་བར་ལ་སྦོ་ལོགས་སྡོད་མི་མི་སེར་ནཱ་རྐྱངམ་ཅིག་མེན་ལགས། ཕར་རི་གངས་གསུམ་གྱི་མི་སེར་ལ་ཡ་ལུ་ན་ན་གླིང་བཞི་ཨ་ནི་སྦེ་ཡོད་ལགས། ས་མཚམས་བདའ་སྡོད་མི་གི་མི་སེར་ཚུ་མར་ལྷོ་ཁ་ཐུག་འབད་རུང་ཕར་བསྟན་འབྲུག་ལས་འགོ་བཙུགས་མི་འདི་གིས་ཤར་ཌའི་ཕཱམ་དང་བང་ཀྲ་ཚུན་ཚོད་ར་ང་བཅས་ས་མཚམས་ཁར་སྡོད་མི་གི་མི་སེར་ཚུ་གིས་འབྲུག་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ། ཏེ་ང་བཅས་ར་གི་ཕྱི་གི་ར་བ་བཟུམ་སྦེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བདག་འཛིན་མ་ཐུབ་ཐུབ་སྦེ་འཐབ་དགོ་ལགས། ཏེ་ང་ར་གི་ཚ་གྱང་འདི་ཡར་རི་གངས་གསུམ་གྱི་མི་སེར་ཏེ་ནཱ་མེ་རག་དང་སག་སྟེང་ཏེ་ཨ་ནཱ་ལུ་ནཱ་གི་གནས་སྟངས་འདི་ལེགས་ཤོམ་སྦེ་བཟོ་མ་ཚུགས་པ་ཅིན་ལྟ་མ་ཁྱེད་ར་ཕམ་གང་ག་རྒན་རྒས་ཚུ་རྒས་ཤོས་ཚུ་གིས་ད་ལྟོ་རྡོབ་སྒྲིག་ཡར་རི་ཁ་ལས་ཡར་ནོར་བཙུགས་མར་དར་རྩེ་ལས་བཏོན་ལྟོ་ཟ་སྦེ་ཁྱེད་ཀྱིས་དེ་སྦེ་རྡོབ་སྒྲིག་རུང་ར་ཁྱེད་ཀྱི་ཨ་ལུ་བུ་ཚུ་ཚུ་གིས་ནཱ་སྡོད་བཏུབ་ག་སླབ་མི་ཤེས་པས་ཟེར་མེན་ན་ལགས། ལྟ་མ་ཨ་ལུ་བུ་ཚུ་ཚུ་གིས་ཁྱོད་ཡོན་ཏན་ཅིག་ཐོབ་ཅི་ཟེར། ནཱ་གཡུས་ཁར་སྡོད་མ་ནུམ། ལ་ལུ་མིག་ཏོ་ཕར་ཐིམ་ཕུག་ལུ་བལྟ། ལ་ལུ་གོ་སྐབས་མར་ཕུན་ཚོགས་གླིང་ལུ་བཟུམ་མས་ཟེར། ཡང་ནཱ་མ་སྡོད་རུང་ཕོངས་མེད། ཕོངས་མེད་མ་སྡོད་རུང་མར་མོང་སྒར། མོང་སྒར་མ་སྡོད་རུང་མར་བསམ་གྲུབ་ལྗོངས་མཁར་ལས་མར་གཞིས་སྤོ་འགྱོ། ལ་ལུ་ཅིག་གཉེན་རྐྱབ། རྨགཔ་སྦེ་ཡར་སོང་། མནའམ་སྦེ་ཡར་སོང་། རོགས་བཟའ་ཚང་གཞན་ཁ་གིས་ཏེ་ཁྱིམ་ནང་ལས་ཕར་འཛུལ་ཚོང་ལཱ་རེ་འཐབ་སྦེ་ཏེ་གཡུས་སྤང་སྟེ་སྦེ་ཡར་སོང་པ་ཅིན་དོ་རུང་ང་བཅས་ར་ནཱ་ཕར་ཚུར་གཡུས་ཚུ་ག་ར་སྟོངམ་སྦེ་ཐོན་ནི་གི་ཉེན་ཁ་འདུག་ལགས། ཏེ་ནཱ་གི་ལམ་ལུགས་སྲོལ་ཚུ་ཉམས། ནཱ་ས་མཚམས་བལྟ་མི་ག་ཡང་མེད། ཏེ་དེ་བཟུམ་མའི་གི་ཉེན་ཁ་འདུག་ཟེར། ད་རྩམ་འབྲོག་གི་གནས་སྟངས་ཅིག་ནཱ་མི་སེར་གྱི་རེ་བ་རེ་ཞིག་གི་སྐོར་ལས་ང་ར་ཤེས། ཁྱིམ་ཚང་གིས་ཤེས། ཏེ་ལམ་གྱི་ཨིན་པས། ཏེ་ནཱ་ཆུ་གི་ཉེན་ཁ་འདི། ཏེ་ཨ་ནི་ཚུ་ག་ར་ང་ར་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་སྦེ་ཁྱེད་མི་སེར་གྱི་མཐའ་དོན་ཁེ་ཕན་ཕན་བདེ་ལ་སོགས་པ་ཚུ་སེམས་ཁར་བཞག་སྟེ་སྦེ་ཕྱག་ཞུ་ནི་གི་ཁས་བླངས་ཡོད་ལགས། མི་དབང་མངའ་བདག་རིན་པོ་ཆེ་ནཱ་བྱོན་ཏེ་འབདཝ་ད་ལུ་དེ་གིས་མ་ཚད་ཏེ་མི་སེར་ག་ར་བསམ་ཡས་ས་ཡི་སྐྱིད་སྡུག་གནང་ནི་ཟེར་གསུངས་ཏེ། དེ་ལས་ནོར་སེམས་ཅན་གྱི་ཐད་ལས་འབད་རུང་ར་ཏེ་གཞུང་གིས་ག་ཅི་གུ་ཅི་ག་ཨིན་ཏེ་འབད་ཟེར་ཅི་རུང་ཏེ་སྐྱིད་སྡུག་མ་གནང་མི་ཧེ་མ་མ་གནངམ་མེད། གནང་གནང་ས་ར་ཨིན། དེ་གི་ནང་དོན་ལས་ད་རེས་ནཱ་ད་ཁོ་རང་ཞབས་ཕྱི་བཅར་གསུང་ཐོས་ད་ལུ་གནམ་མེད་ས་མེད་མི་སེར་ཆེ་འབྲིང་ཆུང་གསུམ་རྒན་གཞོན་ག་དེམ་ཅིག་ཡོད་ཚུན་འབད་རུང་གནམ་མེད་ས་མེད་མཇལ་མཇལཝ་ད་ལུ་ཏེ་མཇལ་སྣང་མ་འདྲཝ་ཅིག་བྱུང་ཡི་ཟེར་ཞུ་ནི། ཏེ་ཚོར་སྣང་འདི་གནམ་མེད་ས་མེད་སྦོམ་ཅིག་དུས་ནམ་ཡང་བརྗེད་མ་ཚུགས་མི་གི་ཚོར་སྣང་ཨིན་ཟེར་ཞུ་ནི་ལགས། ཨུ་ནི་ཐམས་ཅད་རང་ཏེ་ག་ཁ་ཆེ་བ་ག་ཅ་ཆེ་བ་གི་ལ་ནི་ཆས་པ་ཀམ་གཡོག་བཀོལ་ནི་མ་ཆབ་ས་ག་རང་ང་ཕའི་ག་ཐ་ནི་ལ་དབྱང་དོ་བ་ཐུར་བསྟན་དོ་བ་ཐུར་ཆ་སེ་བིན་དོ་བ་ག་དབྱང་གི་ལ་ཨ་ནི་ཨ་ནི་ཞུ་ལེ། ཀླད་ཀོར། གཅིག་ལྔ། དགུ། ཡ་ལེགས་སོ་ལེགས་སོ། བཀའ་དྲིན་ལེགས་སོ། ཤུ་ག་ནེ་ཤུ་ག་ནེ་ལ་ཚིང་ལོག་ཤོན་པ་བཀའ་དྲིན་ལེགས་སོ། ཟུམ། ཡིན། ཀུམ། ལེགས་སོ་ལེགས་སོ། ལེགས་སོ། The people and the students performed various cultural items, including some of their most sacred dances, such as the Yakcham. The Yakcham of Merak and Sakteng shows the great importance of the animal in the daily lives of the communities. ལ་རྒྱ་ལུང་རྒྱ་ཏེ་ང་བཅས་ཀ་མི་སེར་ག་ར་ད་གཅིག་ཁར་བཞེས་བཞེས་གསུང་ཐོས་ག་ར་བཞེས་བཞེས་ང་རང་གིས་མནོ་བསམ་བཟུམ་འབད་བ་ཅིན་གནམ་མེད་ས་མེད་ར་སེམས་ཧིང་དྭངས་མ་དཀྱིལ་ལས་ར་སེམས་དགའ་ཏོག་ཏོ་སྐྱིད་ཏོག་ཏོ། དེ་གིས་མ་ཚད་རང་གི་དྲིན་ཅན་གྱི་ཕམ་བཟུམ་སྦེ་བཀའ་སློབ་བཟང་བཀའ་སློབ་གསེར་གྱི་ཐིགས་པ་གནང་། དེ་གིས་མ་ཚད་བཞེས་སྒོ་ག་ར་གསོལ་རས་མ་བཏུབ་བཏུབ་གནང་མི་དེ་ལས་བརྟེན་གནམ་མེད་ས་མེད་ང་རང་ཁ་ཐུག་ལས་ཉེ་རང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། Their Majesties also visited the Ganju Lhakhang and offered prayers and nyenda. Following the Lhakhang visit, His Majesty visited Borangma village, which is around 30 minutes walk from Sakteng. In Sakteng too, Their Majesties visited individual homes to get to know the people even more closely. His Majesty granted an audience to students and teachers of Sakteng Lower Secondary School the next day and advised the students to study hard and make best use of their knowledge. དཔེ་ཆ་ལྟ་དགོ་མི་གི་དོན་དག་འདི་རང་སྦོམ་འགྱོཝ་ད་ལུ་ལཱ་འབད་ཚུགསཔ་སྦེ་དགོ་པས་ཟེར། ཏེ་ལཱ་འབད་ཚུགསཔ་ཟེརཝ་ད་དོ་རུང་ལཱ་ཅིག་སྦེ་མེན་པར་ལཱ་ག་ཅི་ར་འབད་དགོ་དེ་ར་འབད་རུང་ཏེ་དེ་ནང་ལས་ཏེ་གོ་ཆོད་པའི་གི་གྲལ་ཁར་ཚུད་དགོ་པས། ཏེ་དོ་རུང་ཁུངས་བཀལ་ཏེ་སྦེ་སླབ་པ་ཅིན་ཡོན་ཏན་ག་དེམ་ཅིག་ཐོབ་སྟེ་ར་འབད་རུང་ཁྱེད་ཀྱིས་ཡོན་ཏན་ཡོད་མི་འདི་གཡོག་བཀོལ་ནི་འདི་ཁག་ཆེ། ཡོན་ཏན་གཡོག་བཀོལ་ཚུགས་ག་ཁྱེད། The people of both Merak and Sakteng Gewogs offered some of their best yaks, sheep, horses and dogs as bilwa offering in honor of Their Majesty's visit to their village. His Majesty expressed appreciation to the people for the offering and returned the animals to the community. The people and students performed various traditional cultural items like Achilam dance. Majesty hosted a tokha for the people who gathered to offer Bilwa. ང་བཅས་གནམ་མེད་ས་མེད་བསགས་སྟངས་ཀྱི་དགེ་བ་ནང་ལུ་སྐལ་བ་བཟང་ཡི་ཟེར་ཞུ་ནི། དེ་བཟུམ་སྦེ་ཁ་སང་ཁ་ཉིནམ་ནཱ་གནམ་གཤིས་གནས་སྟངས་དེ་གནམ་མེད་ས་མེད་སྡུག་དྲགས་ཡོད་ཟེར་ཅིག་འབད་རུང་ནཱ་ལུ་མངའ་བདག་རིན་པོ་ཆེ་ཆིབས་བསྒྱུར་ནཱ་བྱོནམ་ད་ལུ་ཨ་ཙི་ཅིག་གནམ་དེ་ཧིང་སངས་སངས་སོང་སྦེ་ང་བཅས་མི་སེར་ཕོ་མོ་ག་ར་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། ང་བཅས་ནཱ་གཡུས་ཚན་ནང་ལུ་སྐྱ་སེར་ཕོ་མོ་ཡོངས་ད་རེས་བཟུམ་འབད་བ་ཅིན་མཇལ་མཇལ་གསུང་ཐོས་འབདཝ་ད་ང་བཅས་སའི་གནས་སྟངས་བཟུམ་ཅིག་འབད་བ་ཅིན་གནམ་མེད་ས་མེད་བྱིན་ཆགས་ཏོག་ཏོ་སྦེ་ཡར་འོང་ཟེར་ཞུ་ནི། Later in the afternoon, Their Majesties visited Lhakhangs and homes in and around Sakten village. Young and old in the village were blessed with the opportunity to meet and interact with Their Majesties. The royal visit to Merak and Sakten had a fairy tale-like quality to it for those who were fortunate enough to accompany Their Majesties. The mesmerizing landscapes and warm-hearted, hardworking people of these two villages have always drawn visitors who return with glowing testimonials. However, Their Majesties' visit was especially touching for those who got to witness the deep and enduring connection between the king and his people. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs, and It is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.